ཝའེ་ཨ་ལུ་གཉིས། ད་རིས་ཁྱོད་ཚུ་གི་གྲུབ་འབྲས་ཐོན་ནི་གི་ཉིནམ་མེན་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐའ་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། སོ་ནམ་དང་སྒོ་ དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གི་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་མེན་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེ་རི་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེ་རི་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གོ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་། ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེ་རི་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེ་རི་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེ་རི་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ལྕག་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་བདུན་པའི་སྤྱི་ཚེས་25ལས་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་མས། ཨེ་ཌུ་ཀེ་རི་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རི་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རི་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རི་སི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རི་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རི་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རི་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་བདུན་པའི་སྤྱི་ཚེས་28ལས་སྤྱི་ཟླ་བརྒྱད་པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་སྡེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། དེ་དང་འབྲེལ་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་100,450སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་ཨིས་ཊར་དང་4་ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་777319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་100,450སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་ཨིས་ཊར་དང་4་ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 22 23 24 26 27 28 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75 སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18 ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནོ་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ལྕག་ལོ་ཐོག་ཚུ་གི་ཐོན་སྐྱེད་དང་གྱོང་གུད་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་བདུན་པའི་སྤྱི་ཚེས་25ལས་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་བདུན་པའི་སྤྱི་ཚེས་28ལས་སྤྱི་ཟླ་བརྒྱད་པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་ རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2་སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་མཇལ་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 22 23 24 25 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་ མ་དངུལ་གྱི་ཁེ་ཕན་འདི་ཡང་ཨར་ཨའི་སི་བི་གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་ཨར་ཨའི་སི་བི། གློག་ལྡན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་བི་ཝའི་ཌི་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་ཀྲམ་1,075,000་སྦེ་སྤྱི་ཟླ་8་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན། ཏེ་ཧེ་མ་གི་ཤུལ་ཨིན་ན་ཅིག་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་ལེགས་པ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ལགས། དཔྱེ་འབད་བ་ཅིན་སྤྱི་ལོ་2019་ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000་དེ་ཅིག་འདུག། ད་རེས་2023་མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023་དེ་ཅིག་ཁར་ཨིན་པ་ཅིན་13000་དེ་ཅིག་གུ་བཤདཔ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག་ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པར་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབང་མོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར། ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གི་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་ཧེ་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནང་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒོ་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར། ག་ར་གིས་ཏེ་ཨིང་སྐད་ནང་འབད་བ་ཅིན་health seeking behavior ཨ་ནི་བཟུམ་སྦེ་ཏེ་སྐྱེས་ཏེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་བལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་འབད་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། ཧེ་མ་1000གུ་ལས་ལོ་5གི་ནང་འཁོད་ནང་ལུ་13000། ད་ལོ་5གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དོ་རིལ་རི་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དོ་རི་རི་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནངམ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད། སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་ལགས། སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གིས་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གིས་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགས་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དང་གཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ན་ཌུབ་ལི་ཀེ་ཤཱན་སྨོ་ལགས། ད་ཕ་གི་སེམས་འདི་འབད་ནི་མེདཔ་ཅིག་འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེད་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རི་ནིའུ་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC NCWC དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་འདི་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་བཟོ་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གི་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨཔ་སི་ཊིམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ཤིག་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས། གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་མངའ་བདག་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60་bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་ནི་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་སྨྱོ་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་སྨྱོ་རྫས་འདི་ཨིན་ལགས། སྨྱོ་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་སྨྱོ་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་སྨྱོ་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་སྨྱོ་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་ཝའི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་གནོད་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅད་སོང་པ་ཅིན་ཞབས་ཏོག་ལེ་ཤ་གནངམ་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་ཐངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁར་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་རྐྱེན་སྦོམ་སྦེ་བྱུང་སྟེ་གིས་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་དེ་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིསི་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲིས་ལན་འབད་དེ་གིས་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གིས་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་ www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ 3 ཨིས་ཊར་དང་ 4 ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་ 2025 སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་ KB152 གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་ 19, 20, 22, 23, 24, 26, 27, 29, 30 དང་ 31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་ 11 དང་སྐར་མ་ 50 ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་ 4 ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་བདུན་པའི་སྤྱི་ཚེས་ 23 ལས་ 30 ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་ 17115539 གི་ནང་ལུ་འབྲེལ་བ་འཐབ་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་ RICB། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་ BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་ 460 དང་ 510 ཐམ་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75 སྦེ་སྤྱི་ཟླ་བརྒྱད་པའི་སྤྱི་ཚེས་ 18 ལས་ཉིན་གྲངས་ 22 ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་ 1714000000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བར་འགྱོ་ནི་སྦེ་ཨིན། ལྟ་བར། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེགས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་ནི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གནས་ཚུལ་མ་ཞུ་གི་ཧེ་མ་འདི་ད་ཅི་ང་བཅས་ཆུ་ཚོད་6གི་གནས་ཚུལ་འདི་ཏེ་གནས་ཚུལ་ཕུལ་ནི་འགོ་བཙུགསཔ་ཅིག་ར་ཏེ་དེ་ནང་འཕྲུལ་ཆས་ཀྱི་སྟབས་མ་བདེཝ་དུམ་གྲ་ཅིག་ཐོན་སྦེ་སྦེ་ཏེ་ང་བཅས་ཀྱིས་ཆུ་ཚོད་6གི་གནས་ཚུལ་འདི་རྒྱང་བསྒྲགས་ཞུ་མ་ཚུགས། ཏེ་དེ་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་གེ་ལགས། ད་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་གི་ཁྲིམས་སྤྱི་བློན་པོ་གསརཔ་བསྐོ་བཞག་གནང་ཡི། ས་ཁག་མང་ཤོས་ཅིག་ནང་ནང་འཁོད་ཞབས་ཏོག་གི་ལམ་ལུགས་མེད་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་ཏེ་དཀའ་ངལ་ཚུ་སེལ་ནི་གི་དོན་ལས་སྤ་རོ་ལུ་ལམ་ལུགས་བསྟར་སྤྱོད་དང་གོ་བརྡའི་ཞལ་འཛོམས་ཅིག་འགོ་འདྲེན་འཐབ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་གི་ཁྲིམས་སྤྱི་བློན་པོ་གསརཔ་བསྐོ་བཞག་གནང་ཡི། ད་རུང་མི་དབང་མཆོག་གིས་ཀུ་ཝེཊ་དང་ཇི་ནི་ཝ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་སྐུ་ཚབ་གཉིས་ལུ་ཡང་བདག་རྐྱེན་གནང་ཡི། འབྲུག་གི་ཁྲིམས་སྤྱི་བློན་པོ་གསརཔ་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་ནོར་བུ་ཚེ་རིང་ཨིན་མས། ཏེ་ཁོ་གིས་སྤྱི་ལོ་1994ལས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་ནི་འགོ་བཙུགས་པའི་ཤུལ་རྫོང་ཁག་སོ་སོ་ཚུ་ནང་དྲང་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཆེ་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་དང་དྲང་དཔོན་དེ་ལས་འབྲུག་ལུ་གསར་ཁྲིམས་ཀྱི་གཙོ་འཛིན་འོགམ་སྦེ་ཡང་ཕྱག་ཞུ་ནུག། དེ་ལས་ཀུ་ཝེཊ་ལུ་འབྲུག་གི་སྐུ་ཚབ་གསརཔ་འདི་ཐིམ་ཕུག་རྫོང་བདག་སྦེ་ཕྱག་ཞུ་མི་ཕུརབ་རྡོ་རྗེ་ཨིནམ་ད་ཁོ་གིས་ཧེ་མ་འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཇེ་ནེ་ཝ་ལུ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གནས་སྡོད་སྐུ་ཚབ་འདི་ཕྱི་འབྲེལ་དང་ཕྱི་ཚོང་ལྷན་ཁག་འོག་གི་ཕྱི་འབྲེལ་དཔལ་འབྱོར་དང་འཕྲུལ་རིག་འཐབ་ཇུས་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་མི་ཚེ་རིང་ལྷ་སྒྲོན་ཨིན་མས། ཏེ་མོ་གིས་སྤྱི་ལོ་1999ལུ་ཞི་གཡོག་ནང་འཛུལ་བའི་ཤུལ་ཕྱི་འབྲེལ་ལྷན་ཁག་འོག་གི་ལས་ཁུངས་ཁག་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་འབུམ་སྡེ་གླིང་རྒེད་འོག་གི་སོ་ནམ་པ་ཚུ་གིས་ཏེ་མེམ་བྱ་གི་ལཱ་འབད་དོ་ཡོདཔ་ཨིན་རུང་བཙོང་ནི་ནང་དཀའ་ངལ་ཐོན་དོ་ཡོད་མི་ལུ་བརྟེན་ཏེ་ལཱ་འདི་ལུ་སྤྲོ་བ་ཞན་དོ་ཡོདཔ་ཨིན་མས། ཏེ་མེམ་བྱ་གི་ལཱ་འདི་ལོག་ཤུགས་ལང་བཅུག་ནི་གི་དོན་ལུ་ཏེ་མེམ་བྱ་གི་ཐོན་སྐྱེད་མ་འདྲཝ་ཚུ་བཟོ་མི་སོ་ནམ་པའི་གི་སྡེ་ཚན་ཅིག་སྤྱི་ལོ་2023ལུ་གཞི་བཙུགས་འབད་ནུག། ཏེ་ཨིན་རུང་སྡེ་ཚན་འདི་ལཱ་འབད་སའི་ལྟེ་བ་འདི་ནང་འཕྲུལ་ཆས་མེདཔ་ཐལ་མི་དང་ཏེ་སྒམ་རྐྱབ་ནི་གི་མཐུན་རྐྱེན་ཚུ་མེད་མི་ལུ་བརྟེན་ཏེ་དཀའ་ངལ་བྱུང་ཡོདཔ་ཨིན་མས། ཏེ་སྡེ་ཚན་འདི་གི་དོན་ལུ་བཟོ་བཅོས་ཁང་ཅིག་རྐྱབ་ནི་དང་འཕྲུལ་ཆས་མེདཔ་ཐལ་ཡོད་མི་ཚུ་ལོག་བཅོས་ཁང་རྐྱབ་ནི་གི་དོན་ལས་རྫོང་ཁག་བདག་སྐྱོང་གིས་དུས་ཅི་གི་རྩིས་ལོ་ནང་དངུལ་ཀྲམ་ས་ཡ་ཕྱེད་དང་བཞི་བགོ་བཀྲམ་འབད་དེ་འདུག། ཀུན་དགའ་ལེགས་པ་མངར་ཟས་སྡེ་ཚན་འདི་གཞི་བཙུགས་འབད་བའི་ཤུལ་ལུ་མེམ་བྱ་གི་ཐོན་སྐྱེད་ཚུ་བཟོ་ནི་འགོ་བཙུགས་ནུག། སྡེ་ཚན་ལས་འཐུས་མི་ཚུ་གིས་མི་སྡེ་གི་སོ་ནམ་པ་ཚུ་ལས་མེམ་བྱ་བསྡུ་ཞིནམ་ལས་འབུམ་སྡེ་གླིང་གི་ལྟེ་བ་དེ་ནང་འབག་སྟེ་ཐོན་སྐྱེད་མ་འདྲཝ་བརྒྱད་དེ་ཅིག་བཟོཝ་ཨིན་མས། ཏེ་ཐོན་སྐྱེད་དེ་ཚུ་བཀྲ་ཤིས་གཡང་རྩེ་ཁྲོམ་ཁ་ལུ་བཙོངམ་ཨིནམ་ད་ད་ལྟོ་ཚུན་སྡེ་ཚན་འདི་གིས་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཚུགས་ཏེ་འདུག། སྡེ་ཚན་གྱི་འཐུས་མི་ལ་ལུ་ཅིག་གིས་མེམ་བྱ་གི་ཐོན་སྐྱེད་ཚུ་བཟོ་ནིའི་སྦྱོང་བརྡར་འབྲུག་ལུ་ཡང་འབད་ཡོདཔ་ད་བལ་པོ་ལུ་ཡང་འགྱོ་ཡོདཔ་སྦེ་བཤད་ཅི། མ་གཞི་སྡེ་ཚན་འདི་འགོ་ཐོག་སྤྱི་ལོ་2017ལུ་གཞི་བཙུགས་འབད་ཡོདཔ་ཨིན་རུང་འཕྲུལ་ཆས་ཚུ་མེད་མི་དང་འཐུས་མི་ལ་ལུ་ཅིག་ཐོན་འགྱོ་མི་ལུ་བརྟེན་ལཱ་འབད་མ་ཚུགས་པར་ལུས་སོཔ་ཨིན་མས། ཨིན་རུང་སྡེ་ཚན་འདི་སྤྱི་ལོ་2023ལུ་ལོག་གཞི་བཙུགས་འབད་དེ་ད་རེས་འཐུས་མི་བདུན་ཡོདཔ་ཨིན་མས། ད་ལྟོ་ཚུན་ཚོད་འདི་ང་བཅས་མེམ་བྱ་གི་བིས་ཀིཊ་དེ་ལས་མེམ་བྱ་གི་ནུ་ཌལསི་དེ་ལས་མེམ་བྱ་གི་ང་བཅས་ཆང་པ་ཟེར་མེམ་བྱ་གི་ཆང་པ་ཨ་ནི་ཆང་དང་གཅིག་ཁར་བཟའ་ནི་གི་ཨ་ནི་གསུམ་བཟོ་སྟེ་ཨ་ནི་ལུ་ཤུགས་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་ཕར་འདི་ད་ང་བཅས་ཀྱི་བྲེཌ་དེ་ལས་ཀབ་ཀེག་དེ་ལས་ཏེ་ཨ་ནི་སྤུ་ཏ་འདི་ཚུ་ག་ར་བཟོ་སྟེ་ང་བཅས་ནཱ་ལས་ཕར་ཐོན་ཁུངས་འདི་ཚུ་ག་ར་ཆ་ཚང་སྦེ་བཟོ་སྟེ་ཕུལ་ནི་ཟེར་ཞུ་ནི་སྦེ་ཨིན་ལགས། མེམ་བྱ་ནང་རུ་ཏོ་ལུ་ཕན་པའི་ཟས་བཅུད་ཡོདཔ་ད་འབྲུ་སྣ་འདི་ས་གནས་ག་ཏེ་ཡང་འཚོ་དོ་ཡོད་པའི་གུ་ཆུ་དཀོན་པའི་ས་གོ་ཚུ་ནང་ཡང་འཚོ་བཏུབ་ཨིན་མས། ཏེ་འཕྲལ་ཁམས་ཅིག་ཁར་ཐོན་སྐྱེད་ཚུ་སྒམ་རྐྱབ་ནིའི་རྒྱབ་སྐྱོར་ཐོབ་མི་དང་བསྟུན་སྡེ་ཚན་འདི་གིས་རྫོང་ཁག་སོ་སོ་ཚུ་ནང་ཡང་བཙོང་ནིའི་ལཱ་འགོ་འདྲེན་དོ་ཡོདཔ་ཨིན་མས། དང་པ་ང་བཅས་སྡེ་ཚན་བཟོ། གཉིས་པ་འབདཝ་ད་ལུ་རོགས་འཕྲུལ་ཆས་འདི་ཚུ་ཡང་ལེ་ཤ་ཅིག་ར་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་ད་མ་འོངས་པ་ལུ་ད་མེམ་བྱ་ང་བཅས་ཀྱིས་ལཱ་ར་ལེགས་ཤོམ་འབད་ཚུགས་པ་ཅིན་ཚོང་འབྲེལ་འདི་འབྲུག་རྒྱལ་ཁབ་ནང་ལུ་ཚོང་འབྲེལ་འདི་ལེགས་ཤོམ་འགྱོ་ཚུགས་པ་ཅིན་ད་མ་འོངས་པ་ལུ་མེམ་བྱ་བཙུགས་མི་འདི་ལོག་སྟེ་ར་ད་རེས་ནངས་པ་ད་མེམ་བྱ་བཙུགས་ནི་བཀོ་བཞག་རེ་བཙུགས་མི་འདི་ཚུ་ལོག་སྟེ་ར་ད་མེམ་བྱ་བཙུགས་ཏེ་གི་སྦེ་ད་མེམ་བྱ་འདི་རེ་བ་མེམ་བྱ་ཤུགས་འགྱོ་ཚུགས་པའི་གི་ཨ་ནི་སྦེ་དམིགས་ཡུལ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེས་ལྟེ་བ་འདི་ནང་ཡོད་པའི་གཞི་རྟེན་མཐུན་རྐྱེན་དང་འཕྲུལ་ཆས་ཚུ་རྒྱལ་སྤྱིའི་ངོ་ཤེས་ཆིངས་ཡིག་དང་ཧ་ནཱས་ལས་འགུལ་གྱིས་དངུལ་ཀྲམ་ས་ཡ་གཉིས་དེ་ཅིག་རྒྱབ་སྐྱོར་འབད་དེ་བཙུགས་ཡོདཔ་ཨིན་མས། ཏེ་མཐུན་རྐྱེན་ཚུ་བཙུགས་ནིའི་ལཱ་འདི་རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་གིས་དབེན་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་བཀྲ་ཤིས་གཡང་རྩེ་ལས་མེམ་བྱ་གི་ཐོན་ཤུགས་མཐོ་ཤོས་ར་བུམ་སྡེ་གླིང་རྒེད་འོག་ལས་ཐོནམ་ཨིན་རུང་ལོ་གཅིག་བ་གཅིག་ཐོན་ཤུགས་འདི་མར་ཕབ་འགྱོ་དེས་ཟེར་བཤད་ཅི། ད་རེས་རྒེད་འོག་འདི་ནང་ཁྱིམ་གུང་པ་160དེ་ཅིག་མེམ་བྱ་གི་ལཱ་འབདཝ་ཨིནམ་ད་ན་ཧིང་རྒེད་འོག་འདི་ལས་མེམ་བྱ་མེ་ཊིག་ཊཱན་50དེ་ཅིག་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་གི་གཙང་ཆུ་ལུ་དང་ནར་ཕུང་ལུ་ཕྱགས་སྙིགས་དང་འབྲེལ་བའི་དཀའ་ངལ་ཐོན་ཐོན་ས་ཡོདཔ་ཨིན་མས། ཏེ་ད་རེས་ཚུན་ཚོད་ཕྱགས་སྙིགས་བཀོ་སའི་གི་ས་གོ་ཅིག་བཟོ་བཟོཝ་མེདཔ་ལས་མི་སྡེ་དེ་ནང་གཙང་སྦྲ་འཕྲོད་བསྟེན་དང་འབྲེལ་བའི་གི་ཚ་གྱང་ཡོདཔ་ཨིན་མས། གཙང་ཆུ་ལུ་གི་ཚོང་ཁང་ཚུ་གི་རྩ་བ་ལས་ཕར་ཕྱགས་སྙིགས་ཚུ་དེ་སྦེ་ར་སྤུངས་བཞག་ས་མཐོངམ་ཨིན་མས། ཏེ་སློབ་གྲྭ་དང་སྨན་ཁང་དེ་ལས་དངུལ་ཁང་དང་གཞན་མི་ཚོང་ལཱ་ག་ཅི་ནང་ཨིན་རུང་ཕྱགས་སྙིགས་བཀོ་སའི་ས་གོ་ལེགས་ཤོམ་ཅིག་མེདཔ་ཨིན་མས། དེ་འབདཝ་ལས་མི་ལེ་ཤ་ཅིག་གིས་ར་ཕྱགས་སྙིགས་ཚུ་ཆུའི་མཐའམ་བདའ་སྟེ་མེ་བཏང་དོ་ཡོདཔ་ལས་མཐའ་འཁོར་གནས་སྟངས་དང་མི་མང་གསོ་བའི་འཕྲོད་བསྟེན་གཉིས་ཆ་ར་ལུ་ཚ་གྱང་ཡོདཔ་སྦེ་བཤད་ཅི། ཕྱགས་སྙིགས་ཏེ་ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་མེ་བཏང་དགོ་པས། ཏེ་མེ་མ་བཏང་པར་དེ་སྦེ་ར་སྤུངས་བཞག་པ་ཅིན་ཁམས་ལོག་སི་སི་ཐོནམ་མས། ས་གོ་ཅིག་བཟོ་གནང་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་བཟོ་དགོཔ་སྦེ་ར་ཡོད། ས་གོ་ཅིག་མེད་པའི་སྒང་ལས་ཕྱགས་སྙིགས་ཚུ་ཐབས་ར་མེད་པར་མེ་བཏང་དགོ་པས། ཏེ་ས་གནས་སོ་སོ་ཚུ་ནང་མེ་བཏང་པ་ཅིན་རོགས་ཀྱིས་སླབ་མས། དེ་འབདཝ་ལས་ནཱ་ར་མེ་བཏང་དགོ་པས། གནས་སྟངས་འདི་ནོར་ཕུང་ཁྲོམ་ཁ་ལུ་ཡང་ཅོག་ར་འཐདཔ་སྦེ་མཐོངམ་ཨིན་མས། ཁྲོམ་འདི་ཁར་སྡོད་མི་དག་པ་ཅིག་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ཕྱགས་སྙིགས་བཀོ་བར་ལཱ་ཁག་སྦེ་ནོར་ཕུང་ཁྲོམ་ཁ་ལས་ཀི་ལོ་མི་ཊར་70་དེ་ཅིག་གི་ས་ཁར་ཨིན་མི་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཕྱགས་སྙིགས་བཀོ་སར་འགྱོ་དོ་ཟེར་ཨིན་མས། གནམ་མེད་ས་མེད་ལེགས་ཤོམ་མཐོང་ནི་མས་ལགས། ཕྱགས་སྙིགས་བཀོ་ས་ས་གོ་ཅིག་ཡོད་པ་ཅིན་ཏེ་ནཱ་ཧིང་སངས་ས་བ་ཛར་ཁྲོམ་མེན་རུང་ཏེ་ཁྲོམ་བཟུམ་ཅིག་མཐོང་ནི་མས་པ་ལགས། ང་བཅས་ནཱ་ཨ་ཙི་ཅིག་ནོར་ཕུང་ལུ་ཏེ་ད་ང་བཅས་འདི་ནཱ་ལས་ད་རང་གི་ཆ་རོགས་འདི་ཚུ་གི་ག་རི་ནང་བཀལ་སྦེ་ཏེ་མར་རྫོང་ཁག་གི་ཕྱགས་སྙིགས་བཀོ་ས་ལུ་ཏེ་མར་བསྐྱལ། ཏེ་ལ་ལུ་འདི་ག་དེ་སྦེ་བསྐྱལ་ནི་ན་འདི་ང་འདི་ཞུ་ནི་མེད། ཏེ་ད་ང་བཅས་ནཱ་འདི་དཀའ་ངལ་འདི་འདུག། ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ཕྱགས་སྙིགས་ཚུ་བསམ་གྲུབ་ལྗོངས་མཁར་ལུ་བཀོ་བར་འབག་ནི་འདི་ཐག་རིངམ་མས། ནཱ་ལུ་ས་གོ་ཅིག་བཟོ་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ད་རེས་ང་བཅས་ཀྱིས་རུལ་བཏུབ་པའི་ཕྱགས་སྙིགས་ཚུ་རྐྱངམ་ཅིག་བཀོ་སྟེ་རུལ་མ་བཏུབ་མི་ཚུ་དེ་སྦེ་ར་བཞག་དོ། ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ཕྱགས་སྙིགས་ཚུ་བསམ་གྲུབ་ལྗོངས་མཁར་ལུ་བཀོ་བར་འབག་ནི་འདི་ཐག་རིངམ་མས། ནཱ་ལུ་ས་གོ་ཅིག་བཟོ་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ད་རེས་ང་བཅས་ཀྱིས་རུལ་བཏུབ་པའི་ཕྱགས་སྙིགས་ཚུ་རྐྱངམ་ཅིག་བཀོ་སྟེ་རུལ་མ་བཏུབ་མི་ཚུ་དེ་སྦེ་ར་བཞག་དོ། གོམ་དར་རྒཔོ་དང་འཁྲིལཝ་ད་དེ་སྒང་ཚར་གཅིག་ཕྱགས་སྙིགས་བཀོ་སའི་ས་གོ་ཅིག་ངོས་འཛིན་འབད་མི་འདི་གཡུས་ཚན་གྱི་རྩ་བ་ར་འབདཝ་ལས་མི་ཚུ་གིས་མི་བཏུབ་པས་ཟེར་སླབ་པའི་ཤུལ་ལུ་བཟོ་མ་ཚུགས་པར་ལུས་སོ་ཡི་ཟེར་བཤད་ཅི། དེ་འབདཝ་ལས་ད་རེས་རྒེད་འོག་བདག་སྐྱོང་གིས་ས་གོ་ལེགས་ཤོམ་ཅིག་བལྟ་བའི་བསྒང་ར་ཡོད་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་ལུ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཕྱགས་སྙིགས་བསྡུ་མི་སྣུམ་འཁོར་འདི་ཟླཝ་རེ་ནང་ཚར་རེ་འོང་དགོ་པའི་ཞུ་བ་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ས་ཁ་ཚུ་ནང་ལཱ་འབད་མི་ཚུ་ཧེ་མ་ལས་ག་ནི་ཡང་མ་སླབ་པར་ཏེ་ཐོན་འགྱོ་མི་དང་ཞབས་ཏོག་གི་སྤུས་ཚད་མར་ཕབ་འགྱོ་མི་ལུ་བརྟེན་ཏེ་ས་ཁ་ལས་སྡེ་ནང་ལཱ་འབད་མི་མེད་པའི་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་དཀའ་ངལ་དེ་ཡང་ས་ཁ་མང་ཤོས་ཅིག་ནང་ནང་འཁོད་ཀྱི་ཞབས་ཏོག་གི་ལམ་ལུགས་མེད་ནི་དེ་གིས་ཨིནམ་ལས་ཏེ་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་ལམ་ལུགས་ཚུ་ཡོད་པ་ཅིན་དཀའ་ངལ་ཚུ་སེལ་ནི་གི་དོན་ལས་ཕན་ཐོགས་ནི་མས་ཟེར་ཨིན་མས། ཏེ་ལམ་ལུགས་བསྟར་སྤྱོད་འབད་ནི་དང་གོ་བརྡ་སྤེལ་ནི་གི་དོན་ལུ་ཏེ་ཁ་ཙ་སྤ་རོ་ལུ་འབྲུག་ས་ཁ་མཐུན་ཚོགས་དང་ལས་མི་ལས་ཁུངས་གཉིས་ཀྱིས་མཉམ་འབྲེལ་ཞལ་འཛོམས་ཅིག་འགོ་འདྲེན་འཐབ་ནུག། We sincerely acknowledge and appreciate the ministry's productive engagement with industry. ཞལ་འཛོམས་ཀྱི་སྐབས་ལུ་ས་ཁ་གི་འཛིན་སྐྱོང་པ་ལ་ལུ་ཅིག་གིས་ལཱ་འབད་མི་ཚུ་སྙན་ཞུ་ག་ནི་ཡང་མ་འབད་བར་ཐོན་འགྱོ་མི་དེ་གིས་ས་ཁ་གི་ཞབས་ཏོག་ལུ་ཐོ་ཕོགཔ་མས་ཟེར་ཨིན་མས། དེ་བཟུམ་སྦེ་ལ་ལུ་ཅིག་གིས་མི་སྟོབས་འཛིན་སྐྱོང་གི་ལམ་ལུགས་གསལ་ཏོག་ཏོ་མེདཔ་ལས་རྩོད་རྙོག་ཡར་སེང་འགྱོ་མི་དང་སྒྲིག་ཁྲིམས་ཀྱི་དང་ལེན་འབད་མི་ཚུགས་པས་ཟེར་ཨིན་མས། ད་རུང་ལ་ལུ་ཅིག་གིས་ས་ཁ་ཚུ་སྦྱོང་བརྡར་འབད་སའི་ས་གོ་བཟུམ་སྦེ་ལག་ལེན་འཐབ་སྟེ་ལཱ་གི་ཉམས་མྱོང་ཚུ་ཐོབ་པའི་ཤུལ་དངུལ་ཕོགས་མངམ་སྦེ་ཐོབ་ས་འགྱོཝ་མས་ཟེར་བཤད་ཅི། ཏེ་འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་གྱི་དཀའ་ངལ་མང་ཤོས་ཅིག་ར་3་སི་ཊར་འབད་མི་ས་ཁ་ཚུ་དང་དེ་གི་འོག་གི་ས་ཁ་ཚུ་ནང་ཐོནམ་མས་ཟེར་ཨིན་མས། ཨིན་རུང་ལཱ་འབད་མི་ཚུ་གིས་སླབ་མིའི་ནང་འགོ་དང་པ་ས་ཁ་ནང་འོང་པའི་སྐབས་ནང་འཁོད་ཀྱི་ཞབས་ཏོག་ལམ་ལུགས་ཚུ་གི་སྐོར་ལས་བཤད་བྱིན་དོ་ཡོད་རུང་ལ་ལུ་ཅིག་གིས་གན་ཡིག་གི་ཚབ་སྦེ་ཁ་གིས་སླབ་བཞགཔ་མས་ཟེར་ཨིན་མས། བཅའ་ཡིག་ཅིག་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་ཁོང་ལཱ་གཡོག་འཚོལ་མི་འདི་ཚུ་གིས་ད་གལ་སྲིད་ཁོང་དགོངསམ་ཞུ་དགོཔ་ད་ལུ་ཏེ་དགོངསམ་ཞུ་བའི་སྐབས་ལུ་ཁོང་ལུ་ད་ང་བཅས་འབད་བ་ཅིན་ད་ནོ་ཊིས་པི་རི་ཡོཌ་ཟེར་སླབ་མས་ལགས། ད་ཨ་ནི་འདི་ཚུ་ཡང་མི་ཤེས་པས་ལགས། དེ་ལས་ཏེ་ལཱ་འབད་བའི་སྐབས་སུ་ལུ་དེ་ལས་ཁོང་གི་ཏེ་ཐོབ་ཐང་འདི་ཚུ་ལགས། ཨ་ནི་འདི་ཚུ་ཡང་གསལ་རི་རི་མེད་ནི་འདི་གིས་ཏེ་དཀའ་ངལ་ཅིག་ཨ་ནི་འདུག་པ་ལགས། དཀའ་ངལ་འདི་སེལ་ནི་གི་དོན་ལས་འབྲུག་ཟ་ཁང་མཐུན་ཚོགས་དང་ལས་མི་ལས་ཁུངས་གཉིས་ཀྱིས་ཟ་ཁང་ག་ར་གི་དོན་ལུ་ནང་འཁོད་ཀྱི་ཞབས་ཏོག་ལམ་ལུགས་ཚུ་ཡོདཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ལས་མི་ལས་ཁུངས་དང་འཁྲིལ་བ་ཅིན་རྒྱལ་ཁབ་ནང་ཟ་ཁང་700ལྷགཔ་ཅིག་ཡོད་ས་ལས་ནང་འཁོད་ཀྱི་ཞབས་ཏོག་ལམ་ལུགས་ཡོད་མི་ཟ་ཁང་300དེ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཇོ་བདག་ཕྱེད་ཀ་ལྷགཔ་ཅིག་གིས་ར་ལམ་ལུགས་ལུ་མ་གནས་པར་འདུག་ཟེར་བཤད་ཅི། དེ་དང་གཅིག་ཁར་ལས་ཁུངས་ཀྱིས་ལམ་ལུགས་ལག་ལེན་མ་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་30000་བཀལ་ནི་གི་དབང་ཚད་ཡོད་རུང་ད་ལྟོ་ཚུན་ཚོད་ཁོང་གིས་གོ་བརྡ་སྤེལ་ནི་ལུ་གཙོ་བོ་བཏོན་ཏེ་ཉེས་བྱ་ཚར་གཅིག་ར་བཀལ་བཀལཝ་མེད་ཟེར་ཨིན་མས། དེ་གིས་སྦེ་ཤུལ་མའི་ཟླཝ་ནང་ལས་ལམ་ལུགས་མེད་མི་ཟ་ཁང་ཚུ་ནང་ལྟ་སྐོར་འབད་དེ་རྒྱབ་སྐྱོར་ཚུ་འབད་ནི་སྦེ་འདུག། ཟ་ཁང་འབད་བ་ཅིན་ལོ་གཅིག་བ་ལོ་གཅིག་ཡར་དྲག་འགྱོ་སྟེ་ཏེ་དེ་ནི་ནང་དེ་ཉིད་ལས་ལཱ་འབད་མི་ཚུ་ག་ར་གསརཔ་སྦེ་དེ་ལས་ཉམས་མྱོང་ཡོད་མི་དང་མེད་མི་ཏེ་འགོ་དཔོན་ཚུ་ཏེ་ཧ་གོཝ་དང་མ་གོཝ་སྦེ་ཏེ་ང་བཅས་ཀྱི་HR གིས་ཏེ་ཏེ་ཏེ་མཐོ་ཤོས་མེན་ན་ཟེར་མནོ་སྦེ་ཏེ་ང་བཅས་ཀྱིས་དེ་གུ་བརྩོན་ཤུགས་བསྐྱེད་དེ་གིས་སྦེ་ད་རིས་དམིགས་ཡུལ་ངོ་མ་འདི་ར་ཏེ་HR འདི་ཏེ་ང་བཅས་ར་སླབ་སྲོལ་ལུ་ཡོད་ད་backbone of company ཨིན་པས་ལགས། ད་རུང་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་འབྲུག་ལུ་ལས་མི་བརྡ་དོན་གྱི་ལམ་ལུགས་ལག་ལེན་འཐབ་ཐངས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ནུག། དེ་གིས་སྦེ་ལས་རིམ་འགོ་འདྲེན་འཐབ་མི་ཚུ་གིས་འཕྲུལ་རིག་གི་ཐོག་ལས་ལམ་ལུགས་ཚུ་ལེགས་ཤོམ་སྦེ་ཧ་གོ་མི་དེ་གིས་ཟ་ཁང་མང་ཤོས་ཅིག་ནང་ཁྲིམས་དོན་གྱི་དགོས་མཁོ་ཚུ་སྒྲུབ་ཚུགས་པའི་ཁར་ལཱ་འབད་སའི་གནས་ཚད་ཡང་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲས་སྤུངས་རྒེད་འོག་གི་ཟུང་བློན་སྤྱི་འོག་ལས་མོང་སྒར་ཁྲོམ་ཁར་འགྱོ་སའི་སོ་ནམ་ཞིང་ལམ་ཀི་ལོ་མི་ཊར་11་འབད་མི་དེ་ཏེ་རྒྱ་ཆུང་ཀུ་སྦེ་ཡོདཔ་མ་ཚད་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་ད་རེས་ཉམས་བཅོས་ཀྱི་ལཱ་སྦོམ་སྦེ་ར་སྤེལ་བའི་བསྒང་ར་འདུག། ཏེ་ལམ་འདི་ཉམས་བཅོས་འབད་ཚར་བའི་ཤུལ་ལུ་ས་གནས་དེ་ཁ་ལས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བཙོང་པར་འབག་ནི་ལུ་ཕན་ཐོགས་ནི་ཨིནམ་ལས་མི་སྡེ་གི་དཔལ་འབྱོར་ཡར་དྲག་འགྱོ་བའི་རེ་བ་འདུག། འབྲས་སྤུངས་རྒེད་འོག་གི་ཟུང་བློན་སྤྱི་འོག་འདི་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་20་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་སྤྱི་འོག་འདི་ནང་ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ཚོད་བསྲེ་དང་ལོ་ཐོག་དེ་ལས་ཤིང་འབྲས་ཚུ་འཚོ་དོ་ཡོདཔ་ཨིན་མས། ཨིན་རུང་སྤྱི་འོག་འདི་ནང་འགྱོ་སའི་སོ་ནམ་ཞིང་ལམ་འདི་བྱ་གི་སྐེད་པ་ལས་ཕར་རྒྱ་ཆུང་སུ་ཅིག་སྦེ་ཡོདཔ་མ་ཚད་ཡུར་བ་ཚུ་ཡང་ལེགས་ཤོམ་སྦེ་བཟང་བཟང་མེདཔ་ལས་ག་ར་མེདཔ་ཐལ་ཏེ་འདུག། དེ་འབདཝ་ལས་ད་རེས་ལམ་གྱི་མཐའམ་བདའ་སྟེ་རྩིགཔ་རྐྱབ་ནི་དང་ཡུར་བ་སེལ་བའི་བསྒང་ར་ཡོདཔ་ད་རྒེད་འོག་བདག་སྐྱོང་དང་འཁྲིལཝ་ད་ཆར་ཆུ་གི་དུས་ཚོད་རྫོགསཔ་ཅིག་རྩི་ནག་བཏང་ནི་ཟེར་བཤད་ཅི། ཁག་ཆེ་ཤོས་ར་ཡར་ཕི་འགྱུར་ལབ་ཙ་ལས་ང་བཅས་རྒེད་འོག་ལྟེ་བ་གི་བར་ན་འདི་མ་པ་ཀི་ལོ་མི་ཊར་འབད་བ་ཅིན་འདི་ཕྱེད་དང་གསུམ་ར་ཨིན་ལགས། ཨིན་རུང་ཨ་ནཱ་ལུ་བྱག་སྦོམ་ཡོད་ནི་འདི་གིས་ཉེན་ཁ་ཆེ་དྲགས་ཅིག་ཡོད་ནི་འདི་གིས་མི་སེར་འདི་ཚུ་ལུ་དཀའ་ངལ་བྱིན་བྱིན་ས་ར་ཨིན་ལགས། ད་ཨ་ནི་འབདཝ་ད་ལུ་དུས་ཅི་ཨ་ནི་བཟུམ་སྦེ་ང་བཅས་ར་གིས་མ་དངུལ་ཅིག་གཞུང་ལས་གནང་དེ་ལས་རྩི་ནག་བཏང་ནི་གི་ལཱ་འགོ་འདི་ཚུ་འགོ་བཙུགས་འབདཝ་ད་ལུ་མགྱོགས་པ་ར་མི་སེར་འདི་ཚུ་ལུ་དཀའ་ངལ་འདི་སེལ་ཚུགས་པའི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ལམ་ཉམས་བཅོས་ཀྱི་ལཱ་འདི་སང་ཕོད་སྤྱི་ཟླ་10པའི་ནང་མཇུག་བསྡུ་ནི་སྦེ་ཡོད་མི་དང་བསྟུན་སོ་ནམ་པ་ཚུ་གིས་ཐོན་སྐྱེད་ཚུ་བཙོང་པར་འགྱོ་ནི་ལུ་ཕན་ཐོགས་པའི་རེ་བ་འདུག། ག་ར་ཨ་ནི་ད་ཚུར་དཀའ་ངལ་ཤོར་ནི་ལགས་ད་དུང་ནང་། ལམ་འདི་ལེགས་ཤོམ་མེདཔ་ལས་སྣུམ་འཁོར་དེ་ཅིག་ར་མི་འོང་པས། ཨིན་རུང་ལམ་འདི་རྩི་ནག་བཏང་བའི་ཤུལ་ལུ་འགྲོ་འགྲུལ་འབད་མི་ཡང་མང་སུ་འོང་ནི་ཨིནམ་ད་ང་བཅས་ཀྱི་ཐོན་སྐྱེད་ཚུ་ཡང་ཁྲོམ་ཁར་མགྱོགས་སུ་སྦེ་བཙོང་པར་འབག་ཚུགས་ནི་མས། དེ་གིས་སྦེ་འོང་འབབ་བཟོ་ནི་ལུ་ཁེ་ཕན་འབྱུང་ནི་མས། འོང་འབབ་ག་ལུ་ལགས་ཏེ་རུང་བ་ལགས། ཚི་ངེ་ད་སུ་ཡར་གྱི་དེ་ལས་ལགས་ཨའི་ད། སྣུམ་འཁོར་གྱི་གླ་ཡང་མཐོ་སུ་སྦེ་སྤྲོད་དགོ། ང་བཅས་ཀྱིས་མོང་སྒར་ཚུན་འགྱོཝ་ད་དངུལ་ཀྲམ་500་རེ་དང་རྒྱལ་པོ་ཞིང་ཚུན་དངུལ་ཀྲམ་600་རེ་སྤྲོད་དགོ། ཏེ་ལམ་འདི་ལེགས་ཤོམ་ཡོད་པ་ཅིན་དུས་ཚོད་ཡང་འགོར་མི་དགོ་ནི་ཨིནམ་མ་ཚད་གླ་ཆ་ཡང་ཉུང་སུ་ཅིག་ལས་སྤྲོད་མི་དགོ་ནི་མས། དེ་འབདཝ་ལས་འོང་འབབ་མང་སུ་བཟོ་ཚུགས་ནི་མས། ཡ་ལབ་ཙ་ཐོག་ཁ་ཐོག་ས་ལྷབ་ཙ་འབད་བ་ཅིན་ལབ་ཙ་མི་སེར་འདི་ཚུ་ལུ་མ་པ་ཚོད་བསྲེ་བཙོང་ནི་རུང་ཨ་ནི་འདི་འདྲཝ་འདི་ཕར་མོང་སྒར་བ་ཛར་ལུ་འཇམ་སྦེ་འགྱོ་ནི་འདི་ཨ་ནི་འཇམ་ནི་སྦེ། དེ་འབདཝ་ད་ད་ལྟོ་འདི་ཡར་ལས་མར་ལམ་ལེགས་ཤོམ་མེད་ནི་འདི་གིས་ནཱ་ལས་མར་འགྱོ་ནི་ཐབས་སྦེ་ཞབས་ཤིང་ལུ་བཙུགས་ནི་ཏེ་ཏེ་སྐབས་ངང་ལམ་སྦེ་བཙུགས་ནི་འདུག། ཁོང་ཆ་མ་པ་འདི་ཡར་དང་མར་དང་ཚུར་དང་མ་པ་ཡར་ལས་སྦེ་མ་པ་ཕན་ཐོགས་འདི་ཁ་ཐོག་ས་འདི་ཕན་ཐོགས་འདུག། ང་བཅས་ཁ་མར་ས་འདི་ཨ་ནི་གིས་ར་ཕན་ཐོགས་པས་ཟེར་ཞུ་ནི་སྦེ། བདུན་ཕྲག་རེ་རེ་ལུ་སྐབས་སྐབས་རེ་བདུན་ཕྲག་རེ་ལུ་ཚར་གསུམ་གསུམ་བཞི་བཞི་རེ་འགྱོ་དགོཔ་ཐོན་པས་ལགས། ག་དེ་སྦེ་འབད་བ་ཅིན་མི་ཚུ་ཕར་འགྲོ་འགྲུལ་འཐབ་ས་ལ་ལུ་གནསཔ་ཐོན་པས། ལ་ལུ་ཨ་ནི་ག་ཅི་ལོ་ཕར་རོགས་ཀྱི་ལཱ་ཐོན་པས། རྫོང་ཁག་གི་ལཱ་ཐོན་པས། ཨ་ནི་བཟུམ་འགྱོ་ནི་གི་གོ་སྐབས་ཐོབ་པས། དེ་འབདཝ་ད་ཨ་ནི་ཡར་ལས་ར་ལཱ་ད་ཐོན་པས་ལགས། ལམ་འདི་ག་འདྲ་མར་རྒྱལ་པོ་ཤིང་ལས་བསྐོར་ཏེ་འགྱོ་འགྱོཝ་ད་ནཱ་ལས་ཀྱི་ནཱ་ལས་ར་ད་ཐོན་པས་ལགས། ག་འདྲ་ག་འདྲ་གཉིས་དེ་ཅིག་གི་ནཱ་ལས་ཐོན་པས་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་གོང་འཕེལ་གྱི་ལས་འགུལ་ཆུང་བའི་འོག་ལུ་དངུལ་ཀྲམ་ས་ཡ་30,700,000་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་གི་ཁྲིམས་སྤྱི་བློན་པོ་གསརཔ་བསྐོ་བཞག་གནང་ཡི། ཟ་ཁང་མང་ཤོས་ཅིག་ནང་ནང་འཁོད་ཞབས་ཏོག་གི་ལམ་ལུགས་མེད་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་ཏེ་དཀའ་ངལ་འདི་ཚུ་སེལ་ནི་གི་དོན་ལུ་སྤ་རོ་ལུ་ལམ་ལུགས་བསྟར་སྤྱོད་དང་གོ་བརྡའི་ཞལ་འཛོམས་ཅིག་འགོ་འདྲེན་འཐབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5་པའི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་1་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་མགྲོན་སྐྱོང་འཐབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཝའེ་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ཡང་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའེ་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའེ་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའེ་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནས་སྡུད་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། ཨེ་ཌུ་ཀེ་རིསི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་ www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེ་རིསི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་ཀྱི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེ་རིསི་ཀིལ་རིམ་ལུགས་ཀྱི་གདོང་ཤོག་ནང་ DCDD Sign In ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེ་རིསི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེ་རིསི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེ་རིསི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཚན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་14550་སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆགས་འདུག་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ནཱ་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ ང་བཅས་ར་འཆར་གཞི་13པའི་གི་ནང་ལུ་གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་དེ་གནས་རིམ་དེ་ཨིན་པ་ཅིན་20%ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་90%དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་དེ་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་དེ་པདྨ་ལྟེ་བ་སྦེ་མཇལཝ་མས་ཟེར། དེ་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་དེ་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ཏེ་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གི་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་དགོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་དགོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། དེ་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམས་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་དངུལ་རྩིས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། དཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་དངུལ་རྩིས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་གཅིག་ཁར་གྱི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་ཤེས་ཏེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རིས་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་ད་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ ལེགས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དེ་འཕྲོ་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དེ་འཕྲོ་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དེ་འཕྲོ་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་གཅེས་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དེ་འཕྲོ་ལས་ར་སྙན་ཞུ་འདི་དེ་འཕྲོ་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡུདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡུདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གི་སྦེ་ས་ཆ་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་ཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་གིས་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་ཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་གིས་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མིདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་འདི་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་འབུལ་དོ་ཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་སྔོན་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊམ་ཟེར་ག་ར་ས་གོ་ག་རི་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་སྔོན་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག་ ཡོད་པ་ཅིན་ག་བཟུམ་ཅིག་བསྡུ་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱིས་མར་འོག་ལུ་གསོ་བའི་གི་ལས་བྱེདཔ་HA་ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA་ཡོད་པ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA་འདི་ཚུ་ཨ་ནི་HA་ཧ་ལམ་60་དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS་ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝ་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེང་ཛའི་ཊི་ཨིན་པས་ཟེར། ཨ་ནི་སྦེ་ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གི་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིནསི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིནསི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO་གི་རེ་ཀོག་ནའིཛཌ་ཨིནསི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA་ག་ཏེ་ར་འབད་རུང་འདྲ་ལགས། ལུ་ན་ན་སག་སྟེང་ག་ཏེ་འབད་རུང་ར་མར་གྱི་HA་འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གི་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། ཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངས་མི་ཨིན་པས་ལགས། འཛམ་གླིང་ར་ད་ལྟོ་ཙམ་ཅིག་གཉིད་སོང་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཧ་གད་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏང་མི་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོགས་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོ་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གི་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོ་ཐལ་མི་ཨ་ནི་སྨན་གྱི་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གི་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལརསི་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར་ཉེན་ཁ་ཅིག་མིན་ནུག་ག་སྨོ་ཟེར་རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ལྟ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད་ཁོ་བློ་ཡང་མ་སླབ་ཁོ་སིམ་སིམ་སྦེ་སྡོད་མིག་ཏོ་ཡང་ཡར་མ་བལྟ་ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནི་ཨ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཕར་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གིས་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས་ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མ་གྱངས་ཁ་མ་མང་མ་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གིས་འབྱུང་མི་གི་སྟབས་མ་བདེཝ་ཅིག་མས་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། བཀའ་དྲིན་ཆེ། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། ལགས། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གིས་སྦེ་ལོ་གཉིས་དེ་ཅིག་འབད་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡ་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚེ་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མས། ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལས་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨོ་ཝར་ཨོལ་བི་ཞཱན་ཨོ་ཝར་ཨོལ་ལི་ཌར་ཤིཔ་ཨོ་ཝར་ཨོལ་སི་ཊུ་ཝརཌ་ཤིཔ་འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་མཛད་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི་ཨིན། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་འདི་བཀའ་གནངམ་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་འབད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས་གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རེས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་འགྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་ཆོག། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གི་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་10095གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སངྒ་མོ་བི་ལི་ཊི་ནང་ལུ་བྱོན་གནང་། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་གི་ཁྲིམས་སྤྱི་བློན་པོ་གསརཔ་བསྐོ་བཞག་གནང་ཡི། སློབ་ཕྲུག་ཚུ་ཤེས་ཡོན་འཕྲོ་མཐུད་དང་རིག་རྩལ་སྦྱོང་བརྡར་གྱི་སློབ་སྦྱོང་འབད་ཚུགས་ནི་གི་དོན་ལུ་གཞུང་གིས་ད་རེས་སྐྱེད་ཕབ་ཆ་གི་ཤེས་རིག་སྐྱིན་འགྲུལ་ལས་རིམ་འདི་སྒོ་འབྱེད་འབད་ཡོདཔ་ཨིན། ཟ་ཁང་མང་ཤོས་ཅིག་ནང་ནང་འཁོད་ཀྱི་ཞབས་ཏོག་གི་ལམ་ལུགས་མེད་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་ཏེ་དཀའ་ངལ་ཚུ་སེལ་ནི་གི་དོན་ལུ་སྤ་རོ་ལུ་ལམ་ལུགས་བསྟར་སྤྱོད་དང་གོ་བརྡའི་ཞལ་འཛོམས་ཅིག་འགོ་འདྲེན་འཐབ་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་གི་ཁྲིམས་སྤྱི་བློན་པོ་གསརཔ་བསྐོ་བཞག་གནང་ཡི། ད་རུང་མི་དབང་མཆོག་གི་བཀོད་དང་ཇི་ནི་ཝར་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་སྐུ་ཚབ་གཉིས་ལུ་ཡང་བདག་སྐྱེལ་གནང་ཡི། འབྲུག་གི་ཁྲིམས་སྤྱི་བློན་པོ་གསརཔ་འདི་མངོན་མཐོ་ཁྲིམས་ཀྱི་འདུན་ས་ལུ་དྲང་དཔོན་སྦེ་ཕྱག་ཞུ་མི་ནོར་བུ་ཚེ་རིང་ཨིན་མས། ཏེ་ཁོ་གིས་སྤྱི་ལོ་1994ལས་དྲང་ཁྲིམས་ལྷན་སྡེ་ནང་ཕྱག་ཞུ་ནི་འགོ་བཙུགས་པའི་ཤུལ་རྫོང་ཁག་སོ་སོ་ཚུ་ནང་དྲང་དཔོན་སྦེ་ཕྱག་ཞུ་ཡོདཔ་མ་ཚད་ཆེ་མཐོ་ཁྲིམས་ཀྱི་འདུན་སའི་རྩོད་འཛིན་ཡོངས་ཁྱབ་དང་དྲང་དཔོན་དེ་ལས་འབྲུག་ལུ་ས་ཁྲིམས་ཀྱི་གཙོ་འཛིན་འོགམ་སྦེ་ཡང་ཕྱག་ཞུ་ནུག། དེ་ལས་ཀུ་ཝེཊ་ལུ་འབྲུག་གི་སྐུ་ཚབ་གསརཔ་འདི་ཐིམ་ཕུག་རྫོང་བདག་སྦེ་ཕྱག་ཞུ་མི་ཕུརབ་རྡོ་རྗེ་ཨིནམ་ད་ཁོ་གིས་ཧེ་མ་འབྲུག་གོང་འཕེལ་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཡང་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཇེ་ནེ་ཝ་ལུ་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གནས་སྡོད་སྐུ་ཚབ་འདི་ཕྱི་འབྲེལ་དང་ཕྱི་ཚོང་ལྷན་ཁག་འོག་གི་ཕྱི་འབྲེལ་དཔལ་འབྱོར་དང་འཕྲུལ་རིག་ཐབས་ཇུས་ལས་ཁུངས་ནང་མདོ་ཆེན་སྦེ་ཕྱག་ཞུ་མི་ཚེ་རིང་ལྷ་སྒྲོན་ཨིན་མས། ཏེ་མོ་གིས་སྤྱི་ལོ་1999ལུ་ཞི་གཡོག་ནང་འཛུལ་བའི་ཤུལ་ཕྱི་འབྲེལ་ལྷན་ཁག་འོག་གི་ལས་ཁུངས་ཁག་ཚུ་ནང་ལུ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། སློབ་ཕྲུག་ཚུ་ཤེས་ཡོན་འཕྲོ་མཐུད་དང་ཏེ་རིག་རྩལ་གྱི་སྦྱོང་བརྡར་འབད་ནིའི་དོན་ལུ་གཞུང་གིས་ད་རེས་སྐྱིད་ཕབ་ཆ་གི་ཤེས་རིག་སྐྱིན་འགྲུལ་ལས་རིམ་འདི་སྒོ་འབྱེད་འབད་ནུག། ཏེ་དཔལ་འབྱོར་ལྷན་ཐབས་ལས་རིམ་ནང་ལས་སློབ་ཕྲུག་ཚུ་གི་སློབ་འཐུས་དང་དེ་བཞིན་འགྲོ་སོང་ཚུ་གི་དོན་ལུ་སྐྱིན་འགྲུལ་དངུལ་ཀྲམ་འབུམ་15ཚུན་ཐོབ་པའི་ཨིན་མས། ཏེ་སྐྱིན་འགྲུལ་འདི་ཡང་འབྲུག་དང་རྒྱ་གར་གྱི་མཐོ་རིམ་སློབ་གྲྭ་དང་གཙུག་སྡེ་ཚུ་ནང་ལུ་ཤེས་ཡོན་སྦྱང་ནི་གི་རེ་འདོད་ཡོད་མི་སློབ་ཕྲུག་ཚུ་གི་དོན་ལུ་ཨིན་མས། སྐྱེད་ཕབ་ཆ་གི་ཤེས་རིག་གི་སྐྱིན་འགྲུལ་ལས་རིམ་འདི་ནང་ལོ་རེ་ལུ་སྐྱེད་བརྒྱ་ཆ་4བཀལ་ནི་ཨིན་མས། སྐྱིན་འགྲུལ་ལས་རིམ་འདི་གཞན་མི་སྐྱིན་འགྲུལ་ཚུ་བཟུམ་སྦེ་རྟགས་མ་བཙུགས་མ་དགོ་པའི་ཁར་ཕམ་གྱི་དངུལ་ཕོགས་ཀྱི་ཡིག་ཆ་ཚུ་ཡང་དགོཔ་མེད་རུང་རྒྱབ་མི་ཅིག་བཙུགས་དགོཔ་ཨིན་མས། ཏེ་སྐྱིན་འགྲུལ་འདི་འབྲུག་གི་དངུལ་ཁང་ནང་ལས་རྐྱངམ་ཅིག་ཐོབ་ནི་ཨིན་མས། ག་དེམ་ཅིག་སྦེ་ཁོང་རའི་གི་ལོ་འདི་25གི་འོག་ཐོག་ཡོད་པ་ཅིན་དེ་ལས་ཁོང་ཨ་ནི་སི་ཀིམ་ནང་ལུ་ཐོབ་ནི་མས། ག་དེམ་ཅིག་སྦེ་ཁོང་full time scholarship ཐོབ་འབད་བ་ཅིན་འདི་དེ་ལས་ཨ་ནི་ESB education loan འདི་ཐོབ་ཐངས་མེད་ནི་མས། དེ་ལས་ཁོང་རའི་གི་ཕམ་གྱི་ད་འོང་འབབ་འདི་འབུམ་5ལས་ལྷག་སྟེ་ཡོད་པ་ཅིན་དེ་ལས་ད་རུང་ཨ་ནི་ཡང་ང་བཅས་ཀྱི་ནང་ལུ་ཐོབ་ཐངས་མེདཔ་སྦེ་འགྱོ་ནི་མས། ཏེ་ག་དེམ་ཅིག་སྦེ་ཁོང་རའི་གི་ཕམ་གྱིས་སྐྱིན་འགྲུལ་ལེན་ཏེ་ཡོད་པའི་ཕམ་གྱིས་སྐྱིན་འགྲུལ་མ་བཏབ་པར་ཡོད་འབད་བ་ཅིན་སོ་ཨ་ནི་འདི་ཚུ་ཡང་སློབ་ཕྲུག་འདི་ཚུ་གིས་སྦེ་མི་ཐོབ་ནི་མས་ཨ་ནི་སི་ཀིམ་འདི། སྐྱིན་འགྲུལ་འདི་སློབ་རིམ་12པ་དང་འཕྲུལ་རིག་དང་ལག་རྩལ་སྦྱོང་བརྡར་སྤེལ་ཁང་ཚུ་ནང་ལས་མཐར་འཁྱོལ་མི་སློབ་ཕྲུག་ཚུ་གིས་འབྲུག་དང་རྒྱ་གར་གྱི་མཐོ་རིམ་སློབ་གྲྭ་དང་རིག་རྩལ་སྦྱོང་བརྡར་གྱི་སློབ་ཚན་ཚུ་ནང་ཏི་རུ་རང་གིས་བཙུགས་ཏེ་དཔེ་ཆ་ལྷབ་དགོ་མི་ཚུ་ལུ་ཐོབ་ནི་ཨིན་མས། ཏེ་ཤེས་རིག་སྐྱིན་འགྲུལ་འདི་ད་རེས་ཀྱི་ཟླཝ་ནང་ལས་འགོ་བཙུགས་ཏེ་སྤྱི་ལོ་2028ཀྱི་སྤྱི་ཟླ་དྲུག་པ་ཚུན་བྱིན་ནི་ཨིན་མས། ང་བཅས་དངུལ་ཁང་ལུ་འདི་ས་ཡ་150དེ་ཅིག་ལོ་རེ་རེ་ནང་ལུ་བྱིན་ཏེ་ཡོདཔ། ཨ་ནི་དང་བསྟུན་ཏེ་འབདཝ་ད་ལུ་ད་ག་དེམ་ཅིག་སྦེ་སྐྱིན་འགྲུལ་གྱི་ཡིག་ཆ་འདི་མངམ་ཐོན་ཡར་སོང་པ་ཅིན་དེ་ལས་ང་བཅས་ཀྱིས་ཁོང་གི་སྐྱིན་འགྲུལ་གྱི་ཡིག་ཆ་འདི་དབྱེ་ཞིབ་རྐྱབ་ཞིནམ་ད་དེ་ལས་འགོ་དང་པ་ར་གི་ཁ་ཡིག་ཚུ་ཡི་ག་ཨ་ནི་དང་འཁྲིལ་ཏེ་བྱིན། དེ་མེན་ཚེ་འགན་སྲུང་ཡོད་འབད་བ་ཅིན་ང་བཅས་ཀྱིས་གདམ་ཁ་འདི་ཁོང་ལུ་ཧེམ་བྱིན་ནི་ཨིན་ལགས། སློབ་ཕྲུག་ཚུ་གིས་སྐྱིན་འགྲུལ་ལོག་བཏབ་ནིའི་དོན་ལས་ལོ་10ཐོབ་ནི་ཨིན་མས། སྐྱིན་འགྲུལ་ལོག་བཏབ་ནི་འགོ་མ་བཙུགས་པའི་ཧེ་མ་སློབ་ཕྲུག་ཚུ་གཡོག་འཚོལ་ནི་གི་དོན་ལས་ལོ་གཅིག་ཐེབས་ཐོབ་ནི་ཨིན་མས། ཏེ་གནམ་མཚོ་ཁ་གི་སློབ་སྡེ་གི་དོན་ལུ་སྐྱིན་འགྲུལ་ལས་རིམ་འདི་ནང་སྤྱི་ཟླ་དང་པ་དང་གཉིས་པའི་བར་ན་ཞུ་ཡིག་བཙུགས་དགོཔ་དང་གནམ་དགུན་གྱི་སློབ་སྡེ་གི་དོན་ལུ་སྤྱི་ཟླ་དྲུག་པ་དང་བདུན་པའི་བར་ན་བཙུགས་དགོཔ་ཨིན་མས། ཨིན་རུང་དུས་ཅི་གནམ་དགུན་གྱི་སློབ་སྡེ་གི་དོན་ལུ་ཞུ་ཡིག་ཚུ་ཤུལ་མའི་ཟླ་མཇུག་ཚུན་ལེན་ནི་ཨིནམ་སྦེ་བཤད་ཅི། ཏེ་འབྲུག་གི་དངུལ་ཁང་དང་འཁྲིལཝ་ད་ཞུ་ཡིག་ཆ་འཇོག་གྲུབ་སྟེ་ཐིག་སྤྲོད་ཡོད་མི་ཚུ་ལུ་སློབ་སྡེ་དང་པའི་ཐིག་འདི་ལོག་བྱིན་འོང་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་འབུམ་སྡེ་གླིང་རྒེད་འོག་གི་སོ་ནམ་པ་ཚུ་གིས་ཏེ་མེམ་བྱ་གི་ལཱ་འབད་དོ་ཡོདཔ་ཨིན་རུང་བཙོང་ནི་ནང་ལུ་དཀའ་ངལ་ཐོན་དོ་ཡོད་མི་ལུ་བརྟེན་ཏེ་ལཱ་འདི་ལུ་སྤྲོ་བ་ཞན་དོ་ཡོདཔ་ཨིན་མས། ཏེ་མེམ་བྱ་གི་ལཱ་འདི་ལུ་ལོག་ཤུགས་ལང་བཅུག་ནི་གི་དོན་ལས་མེམ་བྱ་གི་ཐོན་སྐྱེད་མ་འདྲཝ་བཟོ་མི་སོ་ནམ་པའི་སྡེ་ཚན་ཅིག་སྤྱི་ལོ་2023ལུ་གཞི་བཙུགས་འབད་ནུག། ཨིན་རུང་སྡེ་ཚན་འདི་ལཱ་འབད་སའི་གི་ལྟེ་བ་དེ་ནང་འཕྲུལ་ཆས་མེདཔ་ཐལ་མི་དང་སྒམ་རྐྱབ་ནི་གི་མཐུན་རྐྱེན་ཚུ་མེད་མི་ལུ་བརྟེན་ཏེ་དཀའ་ངལ་བྱུང་ཡོདཔ་ཨིན་མས། ཏེ་སྡེ་ཚན་འདི་གི་དོན་ལུ་བཟོ་བཅོས་ཁང་ཅིག་རྐྱབ་ནི་དང་འཕྲུལ་ཆས་མེདཔ་ཐལ་མི་ཚུ་ལོག་བཅོ་ཁ་རྐྱབ་ནི་གི་དོན་ལས་ཏེ་རྫོང་ཁག་བདག་སྐྱོང་གིས་དུས་ཅི་གི་རྩིས་ལོ་ནང་དངུལ་ཀྲམ་ས་ཡ་ཕྱེད་དང་བཞི་བགོ་བཀྲམ་འབད་དེ་འདུག། ཀུན་དགའ་ལེགས་པ་མངར་ཟས་སྡེ་ཚན་འདི་གཞི་བཙུགས་འབད་བའི་ཤུལ་ལུ་མེམ་བྱ་གི་ཐོན་སྐྱེད་ཚུ་བཟོ་ནི་འགོ་བཙུགས་ནུག། སྡེ་ཚན་ལས་འཐུས་མི་ཚུ་གིས་མི་སྡེ་གི་སོ་ནམ་པ་ཚུ་ལས་མེམ་བྱ་བསྡུ་ཞིནམ་ལས་འབུམ་སྡེ་གླིང་གི་ལྟེ་བ་དེ་ནང་འབག་སྟེ་ཐོན་སྐྱེད་མ་འདྲཝ་བརྒྱད་དེ་ཅིག་བཟོཝ་ཨིན་མས། ཏེ་ཐོན་སྐྱེད་དེ་ཚུ་བཀྲ་ཤིས་གཡང་རྩེ་ཁྲོམ་ཁ་ལུ་བཙོངམ་ཨིནམ་ད་ད་ལྟོ་ཚུན་སྡེ་ཚན་འདི་གིས་འོང་འབབ་དངུལ་ཀྲམ་འབུམ་གཉིས་དེ་ཅིག་བཟོ་ཚུགས་ཏེ་འདུག། སྡེ་ཚན་གྱི་འཐུས་མི་ལ་ལུ་ཅིག་གིས་མེམ་བྱ་གི་ཐོན་སྐྱེད་ཚུ་བཟོ་ནིའི་སྦྱོང་བརྡར་འབྲུག་ལུ་ཡང་འབད་ཡོདཔ་ད་བལ་པོ་ལུ་ཡང་འགྱོ་ཡོདཔ་སྦེ་བཤད་ཅི། མ་གཞི་སྡེ་ཚན་འདི་འགོ་ཐོག་སྤྱི་ལོ་2017ལུ་གཞི་བཙུགས་འབད་ཡོདཔ་ཨིན་རུང་འཕྲུལ་ཆས་ཚུ་མེད་མི་དང་འཐུས་མི་ལ་ལུ་ཅིག་ཐོན་འགྱོ་མི་ལུ་བརྟེན་ལཱ་འབད་མ་ཚུགས་པར་ལུས་སོཔ་ཨིན་མས། ཨིན་རུང་སྡེ་ཚན་འདི་སྤྱི་ལོ་2023ལུ་ལོག་གཞི་བཙུགས་འབད་དེ་ད་རེས་འཐུས་མི་བདུན་ཡོདཔ་ཨིན་མས། ད་ལྟོ་ཚུན་ཚོད་འདི་ང་བཅས་མེམ་ཇ་གི་བིས་ཀིཊ་དེ་ལས་མེམ་ཇ་གི་ནུ་ཌལསི་དེ་ལས་མེམ་ཇ་གི་ང་བཅས་ཆང་པ་ཟེར་མེམ་ཇ་གི་ཆང་པ་ཨ་ནི་ཆང་དང་གཅིག་ཁར་བཟའ་ནི་གི་ཨ་ནི་གསུམ་བཟོ་སྟེ་ཨ་ནི་ལུ་ཤུགས་བཏོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལས་ཕར་འདི་ད་ང་བཅས་ཀྱི་བྲེཌ་དེ་ལས་ཀབ་ཀེག་དེ་ལས་ཏེ་ཨ་ནི་སྤུ་ཏ་འདི་ཚུ་ག་ར་བཟོ་སྟེ་ང་བཅས་ནཱ་ལས་ཕར་ཐོན་ཁུངས་འདི་ཚུ་ག་ར་ཆ་ཚང་སྦེ་བཟོ་སྟེ་ཕུལ་ནི་ཟེར་ཞུ་ནི་སྦེ་ཨིན་ལགས། མེམ་ཇ་ནང་རུ་ཏོ་ལུ་ཕན་པའི་ཟས་བཅུད་ཡོདཔ་ད་འབྲུ་སྣ་འདི་ས་གནས་ག་ཏེ་ཡང་འཚོ་དོ་ཡོད་པའི་གུ་ཆུ་དཀོན་པའི་ས་གོ་ཚུ་ནང་ཡང་འཚོ་བཏུབ་ཨིན་མས། ཏེ་འཕྲལ་ཁམས་ཅིག་ཁར་ཐོན་སྐྱེད་ཚུ་སྒམ་རྐྱབ་ནིའི་རྒྱབ་སྐྱོར་ཐོབ་མི་དང་བསྟུན་སྡེ་ཚན་འདི་གིས་རྫོང་ཁག་སོ་སོ་ཚུ་ནང་བཙོང་ནིའི་ལཱ་འགོ་སྒྲིག་དོ་ཡོདཔ་ཨིན་མས། དང་པ་ང་བཅས་སྡེ་ཚན་བཟོ། གཉིས་པ་འབདཝ་ད་ལུ་རོགས་འཕྲུལ་ཆས་འདི་ཚུ་ཡང་ལེ་ཤ་ཅིག་ར་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་ད་མ་འོངས་པ་ལུ་ད་མེམ་ཇ་ང་བཅས་ཀྱིས་ལཱ་ར་ལེགས་ཤོམ་འབད་ཚུགས་པ་ཅིན་ཚོང་འབྲེལ་འདི་འབྲུག་རྒྱལ་ཁབ་ནང་ལུ་ཚོང་འབྲེལ་འདི་ལེགས་ཤོམ་འགྱོ་ཚུགས་པ་ཅིན་ད་མ་འོངས་པ་ལུ་མེམ་ཇ་བཙུགས་མི་འདི་ལོག་སྟེ་ར་ད་རེས་ནངས་པ་ད་མེམ་ཇ་བཙུགས་ནི་བཀོ་བཞག་རས་བཙུགས་མི་འདི་ཚུ་ལོག་སྟེ་ར་ད་མེམ་ཇ་བཙུགས་ཏེ་གིས་སྦེ་ད་མེམ་ཇ་འདི་རས་བ་མེམ་ཇ་ཤུགས་འགྱོ་ཚུགས་པའི་གི་ཨ་ནི་སྦེ་དམིགས་ཡུལ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེས་ལྟེ་བ་འདི་ནང་ཡོད་པའི་གཞི་རྟེན་མཐུན་རྐྱེན་དང་འཕྲུལ་ཆས་ཚུ་རྒྱལ་སྤྱིའི་ངོ་ཤེས་ཆིངས་ཡིག་དང་ཧ་ནཱས་ལས་འགུལ་གྱིས་དངུལ་ཀྲམ་ས་ཡ་གཉིས་དེ་ཅིག་རྒྱབ་སྐྱོར་འབད་དེ་བཙུགས་ཡོདཔ་ཨིན་མས། ཏེ་མཐུན་རྐྱེན་ཚུ་བཙུགས་ནིའི་ལཱ་འདི་རྒྱལ་ཡོངས་སྐྱེ་ལྡན་རིགས་སྣའི་ལྟེ་བ་གིས་ཝེང་མཁར་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་དང་རྒྱལ་ཡོངས་ལོ་ཐོག་བསྡུ་གསོག་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་བཀྲ་ཤིས་གཡང་རྩེ་ལས་མེམ་ཇ་གི་ཐོན་ཤུགས་མཐོ་ཤོས་ར་བུམ་སྡེ་གླིང་རྒེད་འོག་ལས་ཐོནམ་ཨིན་རུང་ལོ་གཅིག་བ་གཅིག་ཐོན་ཤུགས་འདི་མར་ཕབ་འགྱོ་དེས་ཟེར་བཤད་ཅི། ད་རེས་རྒེད་འོག་འདི་ནང་ཁྱིམ་གུང་པ་160དེ་ཅིག་མེམ་ཇ་གི་ལཱ་འབདཝ་ཨིནམ་ད་ན་ཧིང་རྒེད་འོག་འདི་ལས་མེམ་ཇ་མེ་ཊིག་ཊཱན་50དེ་ཅིག་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲས་སྤུངས་རྒེད་འོག་གི་ཟུང་ལེན་སྤྱི་འོག་ལས་མོང་སྒར་ཁྲོམ་ཁར་འགྱོ་སའི་གི་སོ་ནམ་ཞིང་ལམ་ཀི་ལོ་མི་ཊར་11འབད་མི་འདི་ཏེ་རྒྱ་ཆུང་ཀུ་སྦེ་ཡོདཔ་མ་ཚད་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་ད་རེས་ཉམས་བཅོས་ཀྱི་ལཱ་སྦོམ་སྦེ་འབད་བའི་བསྒང་ར་འདུག། ཏེ་ལམ་འདི་ཉམས་བཅོས་འབད་ཚར་བའི་ཤུལ་ལུ་ས་གནས་དེ་ཁ་ལས་སོ་ནམ་གྱི་ཐོན་སྐྱེད་ཚུ་ཁྲོམ་ཁར་བཙོང་པར་འབག་ནི་ལུ་ཕན་ཐོགས་ནི་ཨིནམ་ལས་མི་སྡེ་གི་དཔལ་འབྱོར་ཡར་རྒྱས་འགྱོ་བའི་རེ་བ་འདུག། འབྲས་སྤུངས་རྒེད་འོག་གི་ཟུང་ལེན་སྤྱི་འོག་འདི་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་སྤྱི་འོག་འདི་ནང་ལོ་ཨ་རྟག་ར་དུས་ཚོད་ཨ་ནེམ་ཅིག་ཁར་ཚོད་བསྲེ་དང་ལོ་ཐོག་དེ་ལས་ཤིང་འབྲས་ཚུ་འཚོ་དོ་ཡོདཔ་ཨིན་མས། ཨིན་རུང་སྤྱི་འོག་འདི་ནང་འགྱོ་སའི་སོ་ནམ་ཞིང་ལམ་འདི་བྱ་གི་སྐེད་པ་ལས་ཕར་རྒྱ་ཆུང་སུ་ཅིག་སྦེ་ཡོདཔ་མ་ཚད་ཡུར་བ་ཚུ་ཡང་ལེགས་ཤོམ་སྦེ་བཟང་བཟང་མེདཔ་ལས་ག་ར་མེདཔ་ཐལ་ཏེ་འདུག། དེ་འབདཝ་ལས་ད་རེས་ལམ་གྱི་མཐའམ་བདའ་སྟེ་རྩིགཔ་རྐྱབ་ནི་དང་ཡུར་བ་སེལ་བའི་བསྒང་ར་ཡོདཔ་ད་རྒེད་འོག་བདག་སྐྱོང་དང་འཁྲིལཝ་ད་ཆར་ཆུ་གི་དུས་ཚོད་རྫོགསཔ་ཅིག་རྩི་ནག་བཏང་ནི་ཟེར་བཤད་ཅི། ཁག་ཆེ་ཤོས་ར་ཡར་ཕི་ཇུ་ལབ་རྩ་ལས་ང་བཅས་རྒེད་འོག་ལྟེ་བ་གི་བར་ན་འདི་མ་པ་ཀི་ལོ་མི་ཊར་འབད་བ་ཅིན་འདི་ཕྱེད་དང་གསུམ་ར་ཨིན། ཨིན་རུང་ཨ་ནཱ་ལུ་བྱག་སྦོམ་ཡོད་ནི་འདི་གིས་ཉེན་ཁ་ཆེ་དྲགས་ཅིག་ཡོད་ནི་འདི་གིས་མི་སེར་འདི་ཚུ་ལུ་དཀའ་ངལ་བྱིན་བྱིན་ས་ར་ཨིན། ད་ཨ་ནི་འབདཝ་ད་ལུ་དུས་ཅི་ཨ་ནི་བཟུམ་སྦེ་ང་བཅས་ར་གིས་མ་དངུལ་ཅིག་གཞུང་ལས་གནང་དེ་ལས་རྩི་ནག་བཏང་ནི་གི་ལཱ་འགོ་འདི་ཚུ་འགོ་བཙུགས་འབདཝ་ད་ལུ་མགྱོགས་པ་ར་མི་སེར་འདི་ཚུ་ལུ་དཀའ་ངལ་འདི་སེལ་ཚུགས་པའི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ལམ་ཉམས་བཅོས་ཀྱི་ལཱ་འདི་སང་ཕོད་སྤྱི་ཟླ་10པའི་ནང་མཇུག་བསྡུ་ནི་སྦེ་ཡོད་མི་དང་བསྟུན་སོ་ནམ་པ་ཚུ་གིས་ཐོན་སྐྱེད་ཚུ་བཙོང་པར་འགྱོ་ནི་ལུ་ཕན་ཐོགས་པའི་རེ་བ་འདུག། ག་རི་ཨ་ནི་ད་ཚུར་དཀའ་ངལ་ཤོར་ནི་ལགས་ད་དུང་ནང་། ལམ་འདི་ལེགས་ཤོམ་མེདཔ་ལས་སྣུམ་འཁོར་དལ་ཅིག་ར་མི་འོང་པས། ཨིན་རུང་ལམ་འདི་རྩི་ནག་བཏང་པའི་ཤུལ་ལུ་འགྲོ་འགྲུལ་འབད་མི་ཡང་མང་སུ་འོང་ནི་ཨིནམ་ད་ང་བཅས་ཀྱི་ཐོན་སྐྱེད་ཚུ་ཡང་ཁྲོམ་ཁར་མགྱོགས་སུ་སྦེ་བཙོང་པར་འབག་ཚུགས་ནི་མས། དེ་གིས་སྦེ་འོང་འབབ་བཟོ་ནི་ལུ་ཁེ་ཕན་འབྱུང་ནི་མས། འོང་འབབ་ཁ་ལུ་ལར་ཏེ་རོགས་པ་ལགས། ཚེ་ངེ་ད་སུ་ཡར་གྱི་དེ་ལས་ལགས་ཨ་ཡ་ད། སྣུམ་འཁོར་གྱི་གླ་ཡང་མཐོ་སུ་སྦེ་སྤྲོད་དགོ། ང་བཅས་ཀྱིས་མོང་སྒར་ཚུན་འགྱོཝ་ད་དངུལ་ཀྲམ་500རེ་དང་རྒྱལ་པོ་གཞུང་ཚུན་དངུལ་ཀྲམ་600རེ་སྤྲོད་དགོ། ཏེ་ལམ་འདི་ལེགས་ཤོམ་ཡོད་པ་ཅིན་དུས་ཚོད་ཡང་འགོར་མི་དགོ་ནི་ཨིནམ་མ་ཚད་གླ་ཆ་ཡང་ཉུང་སུ་ཅིག་ལས་སྤྲོད་མི་དགོ་ནི་མས། དེ་འབདཝ་ལས་འོང་འབབ་མང་སུ་བཟོ་ཚུགས་ནི་མས། ཡ་ལབ་རྩ་ཐོག་ཁ་ཐོག་ས་ལྷབ་རྩ་འབད་བ་ཅིན་ལབ་རྩ་མི་སེར་འདི་ཚུ་ལུ་མ་པ་ཚོད་བསྲེ་བཙོང་ནི་རུང་ཨ་ནི་འདྲཝ་འདི་ཕར་མོང་སྒར་བ་ཛར་ལུ་འཇམ་སྦེ་འགྱོ་ནི་འདི་ ཨ་ནི་རྐྱབ་ནི་སྦེ། དེ་འབདཝ་ད་ད་ལྟོ་འདི་ཡར་ལས་མར་ལམ་ལེགས་ཤོམ་མེད་ནི་འདི་གིས་ནཱ་ལས་མར་འགྱོ་ནི་ཐགཔ་སྦེ་ཞབས་ཤིང་ལུ་བཙུགས་ནི། ཏེ་སྐབས་ངང་ལམ་སྦེ་བཙུགས་ནི་འདུག། ཁོང་ཆ་མ་པ་འདི་ཡར་དང་མར་དང་ཟེརཝ་ད་མ་པ་ཡར་ལས་སྦེ་མ་པ་ཕན་ཐོགས་འདི་ཁ་མཐོ་ས་འདི་ཕན་ཐོགས་འདུག། ང་བཅས་ཁ་དམའ་ས་འདི་ཨ་ནི་གིས་ར་ཕན་ཐོགས་པས་ཟེར་ཞུ་ནི་སྦེ། བདུན་ཕྲག་རེ་རེ་ལུ་སྐབས་སྐབས་རེ་བདུན་ཕྲག་རེ་ལུ་ཚར་གསུམ་གསུམ་བཞི་བཞི་རེ་འགྱོ་དགོཔ་ཐོནམ་མས་ལགས། ག་དེ་སྦེ་འབད་བ་ཅིན་མི་ཚུ་ཕར་འགྲོ་འགྲུལ་འཐབ་ས་ལ་ལུ་གནསཔོ་ཐོན་སྦེ་ལ་ལུ་ཨ་ནི་ག་ཅི་ལོ་ཕར་རོགས་ཀྱི་ལཱ་ཐོན་སྦེ་རྫོང་ཁག་གི་ལཱ་ཐོན་སྦེ་ཨ་ནི་བཟུམ་འགྱོ་ནི་གི་གོ་སྐབས་ཐོབ་པས། དེ་འབདཝ་ད་ཨ་ནི་ཡར་ལས་ར་ལཱ་ད་ཐོན་པས་ལགས། ལམ་འདི་ག་འདྲ་མར་རྒྱལ་པོ་ཤིང་ལས་བསྐོར་ཏེ་འགྱོ་ད་ནཱ་ལས་ཀྱི་ནཱ་ལས་ར་ད་ཐོན་པས་ལགས། ག་འདྲ་གཉིས་དེ་ཅིག་གི་ནཱ་ལས་ཐོན་པས་ལགས། ལས་འགུལ་འདི་གི་དོན་ལུ་རྒྱ་གར་གཞུང་གི་གོང་འཕེལ་གྱི་ལས་འགུལ་ཆུང་བའི་འོག་ལུ་དངུལ་ཀྲམ་ས་ཡ་30,700,000་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་གྲུབ་ལྗོངས་མཁར་སྒོམ་མདའ་རྒེད་འོག་གི་གཙང་ཆུ་ལུ་དང་ནོར་ཕུང་ལུ་ཏེ་ཕྱགས་སྙིགས་དང་འབྲེལ་བའི་དཀའ་ངལ་ཐོན་ཐོན་ས་ར་ཡོདཔ་ཨིན་མས། ཏེ་ད་རེས་ཚུན་ཚོད་ཕྱགས་སྙིགས་བཀོ་སའི་ས་གོ་ཅིག་བཟོ་བཟོཝ་མེདཔ་ལས་མི་སྡེ་འདི་ནང་གཙང་སྦྲ་འཕྲོད་བསྟེན་དང་འབྲེལ་བའི་ཚ་གྱང་ཡོདཔ་ཨིན་མས། གཙང་ཆུ་ལུ་གི་ཚོང་ཁང་ཚུ་གི་རྩ་བ་ལས་ཕར་ཕྱགས་སྙིགས་ཚུ་དེ་སྦེ་ར་སྤུངས་བཞག་ས་མཐོངམ་ཨིན་མས། ཏེ་སློབ་གྲྭ་དང་སྨན་ཁང་དེ་ལས་དངུལ་ཁང་དང་གཞན་མི་ཚོང་ལཱ་ག་ཅི་ནང་ཨིན་རུང་ཕྱགས་སྙིགས་བཀོ་སའི་ས་གོ་ལེགས་ཤོམ་ཅིག་མེདཔ་ཨིན་མས། དེ་འབདཝ་ལས་མི་ལེ་ཤ་ཅིག་གིས་ར་ཕྱགས་སྙིགས་ཚུ་ཆུའི་མཐའམ་བདའ་སྟེ་མེ་བཏང་དོ་ཡོདཔ་ལས་མཐའ་འཁོར་གནས་སྟངས་དང་མི་མང་གསོ་བའི་འཕྲོད་བསྟེན་གཉིས་ཆ་ར་ལུ་ཚ་གྱང་ཡོདཔ་སྦེ་བཤད་ཅི། ཕྱགས་སྙིགས་ཏེ་ཨུ་ནི་ད་ཟེར་རི་ལ་ཧབ་ནི་བུན་གོག་ལ་ཡོ་ལ་ག་ར། ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་མེ་བཏང་དགོ་པས། ཏེ་མེ་མ་བཏང་པར་དེ་སྦེ་ར་སྤུངས་བཞག་པ་ཅིན་ཁམས་ལོག་སི་སི་མཐོངམ་མས། ས་གོ་ཅིག་བཟོ་གནང་པ་ཅིན་ང་བཅས་ལུ་ཕན་སྦོམ་སྦེ་ར་ཐོགས་ནི་མས། ནཱ་ལུ་ཕྱགས་སྙིགས་བཀོ་སའི་ས་གོ་ཅིག་བཟོ་དགོཔ་སྦེ་ར་ཡོད། ས་གོ་ཅིག་མེད་པའི་སྒང་ལས་ཕྱགས་སྙིགས་ཚུ་ཐབས་ར་མེད་པར་མེ་བཏང་དགོ་པས། ཏེ་ས་གནས་སོ་སོ་ཚུ་ནང་མེ་བཏང་པ་ཅིན་རོགས་ཀྱིས་སླབ་མས། དེ་འབདཝ་ལས་ནཱ་ར་མེ་བཏང་དགོ་པས། གནས་སྟངས་འདི་ནོར་ཕུང་ཁྲོམ་ཁ་ལུ་ཡང་ཅོག་ར་འཐདཔ་སྦེ་མཐོངམ་ཨིན་མས། ཁྲོམ་འདི་ཁར་སྡོད་མི་དག་པ་ཅིག་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ཕྱགས་སྙིགས་བཀོ་བར་ལཱ་ཁག་སྦེ་ནོར་ཕུང་ཁྲོམ་ཁ་ལས་ཀི་ལོ་མི་ཊར་70་དེ་ཅིག་གི་ས་ཁར་ཨིན་མི་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཕྱགས་སྙིགས་བཀོ་སར་འགྱོ་དོ་ཟེར་ཨིན་མས། གནམ་མེད་ས་མེད་ལེགས་ཤོམ་མཐོང་ནི་མས་ལགས། ཕྱགས་སྙིགས་བཀོ་ས་ས་གོ་ཅིག་ཡོད་པ་ཅིན་ཏེ་ནཱ་ཧིང་སངས་ས་བ་ཛར་ཁྲོམ་མེན་རུང་ཏེ་ཁྲོམ་བཟུམ་ཅིག་མཐོང་ནི་མས་པ་ལགས། ང་བཅས་ནཱ་ཨ་ཙི་ཅིག་ནོར་ཕུང་ལུ་ཏེ་ད་ང་བཅས་འདི་ནཱ་ལས་ད་རང་གི་ཆ་རོགས་འདི་ཚུ་གི་ག་རི་ནང་བཀལ་སྦེ་ཏེ་མར་རྫོང་ཁག་གི་ཕྱགས་སྙིགས་བཀོ་ས་ལུ་ཏེ་མར་བསྐྱལ། ཏེ་ལ་ལུ་འདི་ག་དེ་སྦེ་བསྐྱལ་ནི་ན་འདི་ང་འདི་ཞུ་ནི་མེད། ཏེ་ད་ང་བཅས་ནཱ་འདི་དཀའ་ངལ་འདི་འདུག། ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ཕྱགས་སྙིགས་ཚུ་བསམ་གྲུབ་ལྗོངས་མཁར་ལུ་བཀོ་བར་འབག་ནི་འདི་ཐག་རིངམ་མས། ནཱ་ལུ་ས་གོ་ཅིག་བཟོ་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ད་རེས་ང་བཅས་ཀྱིས་རུལ་བཏུབ་པའི་ཕྱགས་སྙིགས་ཚུ་རྐྱངམ་ཅིག་བཀོ་སྟེ་རུལ་མ་བཏུབ་མི་ཚུ་དེ་སྦེ་ར་བཞག་དོ། ཕྱགས་སྙིགས་བཀོ་སའི་ས་གོ་ཅིག་མེདཔ་ལས་ང་བཅས་ལུ་སྟབས་མ་བདེཝ་ཐོནམ་མས། ཕྱགས་སྙིགས་ཚུ་བསམ་གྲུབ་ལྗོངས་མཁར་ལུ་བཀོ་བར་འབག་ནི་འདི་ཐག་རིངམ་མས། ནཱ་ལུ་ས་གོ་ཅིག་བཟོ་གནང་པ་ཅིན་ཕན་སྦོམ་སྦེ་ར་ཐོགས་ནི་མས། ད་རེས་ང་བཅས་ཀྱིས་རུལ་བཏུབ་པའི་ཕྱགས་སྙིགས་ཚུ་རྐྱངམ་ཅིག་བཀོ་སྟེ་རུལ་མ་བཏུབ་མི་ཚུ་དེ་སྦེ་ར་བཞག་དོ། སྒོམ་མདའ་རྒཔོ་དང་འཁྲིལཝ་ད་དེ་སྒང་ཚར་གཅིག་ཕྱགས་སྙིགས་བཀོ་སའི་ས་གོ་ཅིག་ངོས་འཛིན་འབད་མི་འདི་གཡུས་ཚན་གྱི་རྩ་བ་ར་འབདཝ་ལས་མི་ཚུ་གིས་མི་བཏུབ་པས་ཟེར་སླབ་པའི་ཤུལ་ལུ་བཟོ་མ་ཚུགས་པར་ལུས་སོ་ཡི་ཟེར་བཤད་ཅི། དེ་འབདཝ་ལས་ད་རེས་རྒེད་འོག་བདག་སྐྱོང་གིས་ས་གོ་ལེགས་ཤོམ་ཅིག་བལྟ་བའི་བསྒང་ར་ཡོད་ཟེར་ཨིན་མས། ད་རུང་རྒཔོ་གིས་སླབ་མི་ནང་རྒེད་འོག་བདག་སྐྱོང་ལུ་རྫོང་ཁག་བདག་སྐྱོང་གིས་རྒྱབ་སྐྱོར་འབད་དེ་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཕྱགས་སྙིགས་བསྡུ་མི་སྣུམ་འཁོར་འདི་ཟླཝ་རེ་ནང་ཚར་རེ་འོང་དགོ་པའི་ཞུ་བ་འབད་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཟ་ཁང་ཚུ་ནང་ལཱ་འབད་མི་ཚུ་ཧེ་མ་ལས་ག་ནི་ཡང་མ་སླབ་པར་ཐོན་འགྱོ་མི་དང་ཏེ་ཞབས་ཏོག་གི་སྤུས་ཚད་མར་ཕབ་འགྱོ་མི་ལུ་བརྟེན་ཏེ་ཟ་ཁང་ལས་སྡེ་ནང་ལཱ་འབད་མི་མེད་པའི་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་དཀའ་ངལ་འདི་ཡང་ཟ་ཁང་མང་ཤོས་ཅིག་ནང་ནང་འཁོད་ཞབས་ཏོག་གི་ལམ་ལུགས་མེད་ནི་འདི་གིས་ཨིནམ་ལས་ཏེ་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་ལམ་ལུགས་ཚུ་ཡོད་པ་ཅིན་ཏེ་དཀའ་ངལ་ཚུ་སེལ་ནི་གི་དོན་ལས་ཕན་ཐོགས་ནི་མས་ཟེར་ཨིན་མས། ཏེ་ལམ་ལུགས་བསྟར་སྤྱོད་འབད་ནི་དང་གོ་བརྡ་སྤེལ་ནི་གི་དོན་ལུ་ཁ་ཙ་སྤ་རོ་ལུ་འབྲུག་ཟ་ཁང་མཐུན་ཚོགས་དང་ཏེ་ལས་རིམ་ལས་མི་ལས་ཁུངས་གཉིས་ཀྱིས་མཉམ་འབྲེལ་ཞལ་འཛོམས་ཅིག་འགོ་འདྲེན་འཐབ་ནུག། We sincerely acknowledge and appreciate the ministry's protective engagement with industry. ཞལ་འཛོམས་ཀྱི་སྐབས་ལུ་ཟ་ཁང་གི་འཛིན་སྐྱོང་པ་ལ་ལུ་ཅིག་གིས་ལཱ་འབད་མི་ཚུ་སྙན་ཞུ་ག་ནི་ཡང་མ་འབད་བར་ཐོན་འགྱོ་མི་དེ་གིས་ཟ་ཁང་གི་ཞབས་ཏོག་ལུ་ཐོ་ཕོགཔ་མས་ཟེར་ཨིན་མས། དེ་བཟུམ་སྦེ་ལ་ལུ་ཅིག་གིས་མི་སྟོབས་འཛིན་སྐྱོང་གི་ལམ་ལུགས་གསལ་ཏོག་ཏོ་མེདཔ་ལས་རྩོད་རྙོག་ཡར་སེང་འགྱོ་མི་དང་སྒྲིག་ཁྲིམས་ཀྱི་དང་ལེན་འབད་མི་ཚུགས་པས་ཟེར་ཨིན་མས། ད་རུང་ལ་ལུ་ཅིག་གིས་ཟ་ཁང་ཚུ་སྦྱོང་བརྡར་འབད་སའི་ས་གོ་བཟུམ་སྦེ་ལག་ལེན་འཐབ་སྟེ་ལཱ་གི་ཉམས་མྱོང་ཚུ་ཐོབ་པའི་ཤུལ་དངུལ་ཕོགས་མངམ་སྦེ་ཐོབ་ས་འགྱོཝ་མས་ཟེར་བཤད་ཅི། ཏེ་འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་གྱི་དཀའ་ངལ་མང་ཤོས་ཅིག་ར་ཐི་རི་སི་ཊར་འབད་མི་ཟ་ཁང་ཚུ་དང་དེ་གི་འོག་གི་ཟ་ཁང་ཚུ་ནང་ཐོནམ་མས་ཟེར་ཨིན་མས། ཨིན་རུང་ལཱ་འབད་མི་ཚུ་གིས་སླབ་མིའི་ནང་འགོ་དང་པ་ཟ་ཁང་ནང་འོང་པའི་སྐབས་ནང་འཁོད་ཀྱི་ཞབས་ཏོག་ལམ་ལུགས་ཚུ་གི་སྐོར་ལས་བཤད་བྱིན་དོ་ཡོད་རུང་ལ་ལུ་ཅིག་གིས་གན་ཡིག་གི་ཚབ་སྦེ་ཁ་གིས་སླབ་བཞགཔ་མས་ཟེར་ཨིན་མས། བཅའ་ཡིག་ཅིག་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར་ད་ཁོང་ལཱ་གཡོག་འཚོལ་མི་འདི་ཚུ་གིས་ད་གལ་སྲིད་ཁོང་དགོངསམ་ཞུ་དགོཔ་ད་ལུ་ཏེ་དགོངསམ་ཞུ་བའི་སྐབས་ལུ་ཁོང་ལུ་ད་ང་བཅས་འབད་བ་ཅིན་ད་ནོ་ཊིསི་པི་རི་ཡོཌ་ཟེར་སླབ་མས་ལགས། ད་ཨ་ནི་འདི་ཚུ་ཡང་མི་ཤེས་པས་ལགས། དེ་ལས་ཏེ་ལཱ་འབད་བའི་སྐབས་སུ་ལུ་དེ་ལས་ཁོང་གི་ཏེ་ཐོབ་ཐང་འདི་ཚུ་ལགས། ཨ་ནི་འདི་ཚུ་ཡང་གསལ་རི་རི་མེད་ནི་འདི་གིས་ཏེ་དཀའ་ངལ་ཅིག་ཨ་ནི་འདུག་པ་ལགས། དཀའ་ངལ་འདི་སེལ་ནི་གི་དོན་ལས་འབྲུག་ཟ་ཁང་མཐུན་ཚོགས་དང་ལས་མི་ལས་ཁུངས་གཉིས་ཀྱིས་ཟ་ཁང་ག་ར་གི་དོན་ལུ་ནང་འཁོད་ཀྱི་ཞབས་ཏོག་ལམ་ལུགས་ཚུ་ཡོདཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཏེ་ལས་མི་ལས་ཁུངས་དང་འཁྲིལ་བ་ཅིན་རྒྱལ་ཁབ་ནང་ཟ་ཁང་700ལྷགཔ་ཅིག་ཡོད་ས་ལས་ནང་འཁོད་ཀྱི་ཞབས་ཏོག་ལམ་ལུགས་ཡོད་མི་ཟ་ཁང་300དེ་ཅིག་ལས་བརྒལ་མིན་འདུག་ཟེར་ཨིན་མས། དེ་གིས་སྦེ་ཟ་ཁང་གི་ཇོ་བདག་ཕྱེད་ཀ་ལྷགཔ་ཅིག་གིས་ར་ལམ་ལུགས་ལུ་མ་གནས་པར་འདུག་ཟེར་བཤད་ཅི། དེ་དང་གཅིག་ཁར་ལས་ཁུངས་ཀྱིས་ལམ་ལུགས་ལག་ལེན་མ་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་30000བཀལ་ནི་གི་དབང་ཚད་ཡོད་རུང་ད་ལྟོ་ཚུན་ཚོད་ཁོང་གིས་གོ་བརྡ་སྤེལ་ནི་ལུ་གཙོ་བོ་བཏོན་ཏེ་ཉེས་བྱ་ཚར་གཅིག་ར་བཀལ་བཀལཝ་མེད་ཟེར་ཨིན་མས། དེ་གིས་སྦེ་ཤུལ་མའི་ཟླཝ་ནང་ལས་ལམ་ལུགས་མེད་མི་ཟ་ཁང་ཚུ་ནང་ལྟ་སྐོར་འབད་དེ་རྒྱབ་སྐྱོར་ཚུ་འབད་ནི་སྦེ་འདུག། ཟ་ཁང་འབད་བ་ཅིན་ལོ་གཅིག་བ་ལོ་གཅིག་ཡར་དྲག་འགྱོ་སྟེ་ཏེ་དེ་ནི་ནང་དེ་ཉིད་ལས་ལཱ་འབད་མི་ཚུ་ཡང་ག་ར་གསརཔ་སྦེ་དེ་ལས་ཉམས་མྱོང་ཡོད་མི་དང་མེད་མི་ཏེ་འགོ་དཔོན་ཚུ་ཏེ་ཧ་གོ་དང་མ་གོ་སྦེ་ཏེ་ང་བཅས་ཀྱི་HRགི་ཏེ་ཏེ་མཐོ་ཤོས་མེན་ན་ཟེར་མནོ་སྦེ་ཏེ་ང་བཅས་ཀྱིས་དེ་གུ་བརྩོན་ཤུགས་བསྐྱེད་དེ་གིས་སྦེ་ད་རིས་དམིགས་ཡུལ་ངོ་མ་འདི་ར་ཏེ་HRའདི་ཏེ་ང་བཅས་ར་སླབ་སྲོལ་ལུ་ཡོད་ད་backbone of company མས་པ་ལགས། ད་རུང་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་འབྲུག་ལུ་ལས་མི་བརྡ་དོན་གྱི་ལམ་ལུགས་ལག་ལེན་འཐབ་ཐངས་ཀྱི་སྐོར་ལས་སྦྱོང་བརྡར་ཚུ་བྱིན་ནུག། དེ་གིས་སྦེ་ལས་རིམ་འགོ་འདྲེན་འཐབ་མི་ཚུ་གིས་འཕྲུལ་རིག་གི་ཐོག་ལས་ལམ་ལུགས་ཚུ་ལེགས་ཤོམ་སྦེ་ཧ་གོ་མི་དེ་གིས་ཟ་ཁང་མང་ཤོས་ཅིག་ནང་ཁྲིམས་དོན་གྱི་དགོས་མཁོ་ཚུ་སྒྲུབ་ཚུགས་པའི་ཁར་ལཱ་འབད་སའི་གནས་ཚད་ཡང་ཡར་དྲག་བཏང་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་སྦེ་འབྲུག་གི་ཁྲིམས་སྐྱོང་བློན་པོ་གསརཔ་བསྐོ་བཞག་གནང་ཡི། སློབ་ཕྲུག་ཚུ་ཤེས་ཡོན་འཕྲོ་མཐུད་དང་རིག་རྩལ་སྦྱོང་བརྡར་གྱི་སློབ་སྦྱོང་འབད་ཚུགས་ནི་གི་དོན་ལུ་གཞུང་གིས་ད་རིས་སྐྱེས་ཕབ་ཆ་གི་ཤེས་རིག་སྐྱིན་འགྲུལ་ལས་རིམ་འདི་སྒོ་འབྱེད་འབད་ཡོདཔ་ཨིན། ཟ་ཁང་མང་ཤོས་ཅིག་ནང་ནང་འཁོད་ཞབས་ཏོག་གི་ལམ་ལུགས་མེད་པའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ལས་ཏེ་དཀའ་ངལ་འདི་ཚུ་སེལ་ནི་གི་དོན་ལས་སྤ་རོ་ལུ་ལམ་ལུགས་བསྟར་སྤྱོད་དང་གོ་བརྡའི་ཞལ་འཛོམས་ཅིག་འགོ་འདྲེན་འཐབ་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་གནམ་གང་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དེ་ལས་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་1གཟའ་སྤེན་པ་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་མགྲོན་སྐྱོང་འཐབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་གིས་གསལ་བསྒྲགས་འབད་མི་ནང་གཞུང་གི་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཟད་འགྲོ་རང་གི་བཏང་ཐོག་ལས་རྩིས་ཏེ་རྒྱལ་ཁབ་ནང་འཁོད་དེ་བཟུམ་སྦེ་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་སྦྱང་ནི་དེ་ལས་འཕྲུལ་རིག་དང་ལག་རྩལ་སྦྱང་ཚར་མི་ཚུ་གིས་རྒྱ་གར་རྒྱལ་ཁབ་ནང་ལུ་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་དཔལ་འབྱོར་ལྷན་ཐབས་ལས་རིམ་གྱིས་ཤེས་ཡོན་སྐྱིན་འགྲུལ་འགོ་བཙུགས་ཅི་ཟེར་མས། སྐྱིན་འགྲུལ་དེ་ཡང་ལོ་ལྟར་བཞིན་དུ་སྐྱེད་བརྒྱ་ཆ་4སྦེ་བྱིན་ནི་དང་སྐྱིན་འགྲུལ་གྱི་དངུལ་འབད་བ་ཅིན་དངུལ་ཀྲམ་འབུམ་15རེ་ཐོབ་ཚུགས་ཟེར་མས། ཁྱད་ཚད་ལྡན་མི་སློབ་ཕྲུག་ཚུ་གིས་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་ཡོངས་འབྲེལ་དང་ཡང་ན་ངོ་བཅར་སྦེ་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་31གི་ནང་འཁོད་བཙུགས་གནང་ཟེར་མས། ཁྱད་ཚད་དང་ཡིག་ཆ་ཞུ་ཡིག་བཙུགས་ཐངས་ལམ་ལུགས་ཚུ་གི་སྐོར་ལས་www.bob.bt ནང་ལུ་གཟིགས་ནི་དང་ཡང་ན་ཐད་ཀར་ཨང་1095གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་གཟིངས་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 ཨིས་ཊར་དང་4་ཨིས་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊསི་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊསི་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། མ་འོངས་པ་ཝ་ཊར་སོ་ལུ་ཤཱནསི་གིས་གསལ་བསྒྲགས་འབད་མི་ནང་རྒྱ་གར་རྒྱལ་ཁབ་ཀྱི་མཁས་མཆོག་ཅིག་དང་མཉམ་འབྲེལ་འབད་དེ་སྤྱི་ཟླ་7པའི་སྤྱི་ཚེས་23ལས་30་ཚུན་འབྲེལ་ཡོད་སྒྲིང་ཁྱིམ་ཇོ་བདག་ཚུ་ལུ་ཆུ་གི་ཞབས་ཏོག་སྤྲོད་ནི་ཟེར་མས། དང་འདོད་ཡོད་མི་ཚུ་གིས་མ་འོངས་པ་ཝ་ཊར་སོ་ལུ་ཤཱནསི་དང་གཅིག་ཁར་17115539གི་ནང་ལུ་འབྲེལ་བ་འཐབ་གནང་ཟེར་མས། RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། ང་བཅས་RICB། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་སྤུ་ན་གཙང་ཆུའི་ཆུ་བྱ་ནང་ལུ་ཆུ་ཚད་ལས་བརྒལ་ཡར་འཕར་འགྱོ་འོང་ཟེར་ཨིནམ་ད་གློག་མེ་ལས་འགུལ་ནང་ལུ་ཆུ་ཚད་དང་ལྡནམ་སྦེ་བཞག་ཐབས་ལུ་འཕྲལ་འཕྲལ་སྦེ་ར་ཆུ་བཤེར་བཏང་འོང་ཟེར་ཨིན་མས། དེ་འབདཝ་ལས་ཆུ་བཤེར་བའི་སྐབས་རང་དང་རང་གི་སྒོ་ནོར་སེམས་ཅན་ཚུ་ཚེ་སྲོག་ལུ་གནོད་ངན་མི་འབྱུང་ནིའི་དོན་ལུ་ཆུའི་མཐའམ་བདའ་སྟེ་བྱོན་མ་གནང་ཟེར་ཨིན་མས། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་འབྲས་སྤུངས་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་གུ་ཏེ་ད་རིས་རྒེད་འོག་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་ཏེ་ལག་ལེན་འཐབ་སྟེ་གི་སྦེ་འདི་ཚུ་ག་དེ་སྦེ་སྤྱོད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་འཆར་གཞི་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་འབྲས་སྤུངས་རྒེད་འོག་གི་སྐབས་ཏེ་བསོད་ནམས་ཕུན་ཚོགས་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ནཱ་འབྲས་སྤུངས་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་གནས་སྟངས་ཟེར་དོ་ལུ་འདི་ནང་ལུ་ད་རྒེད་འོག་ནང་ལུ་མཐུན་རྐྱེན་འདི་ཚུ་ད་ང་བཅས་ར་གསོ་བ་ཤེས་རིག་འཐུང་ཆུ་དང་ཞིང་ཆུ་ད་འདི་ཚུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ང་བཅས་ཀྱི་འབྲས་སྤུངས་རྒེད་འོག་ལུ་འབད་བ་ཅིན་ཏེ་རྒེད་འོག་ནང་འཁོད་ཀྱི་སྤྱི་འོག་འབད་བ་ཅིན་ཏེ་སྤྱི་འོག་ལྔ་ཡོད་ལགས། སྤྱི་འོག་ལྔ་ནང་ལུ་ཏེ་ལམ་དང་མཐུན་རྐྱེན་འབད་བ་ཅིན་ཏེ་སོ་ནམ་དང་གསོ་བ་གི་ཁ་ཐུག་ལུ་འབད་བ་ཅིན་ཏེ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ད་ཏེ་གསོ་བ་ཟེརཝ་ད་ལུ་ང་བཅས་ར་གི་ད་སྤྱི་འོག་ནང་ལུ་སྤྱི་ནང་ལུ་འབད་བ་ཅིན་ཏེ་རྒེད་འོག་ལུ་རྒེད་འོག་གི་ཉེ་འདབས་ལུ་འབད་ནི་དེ་གིས་ཏེ་བི་ཨེཆ་ཡུ་ཟེར་ང་བཅས་ར་གི་གསོ་བའི་ཡན་ལག་སྨན་ཁང་འདི་ཆགས་ཏེ་ཡོད། སྤྱི་འོག་གསུམ་ནང་ལུ་འབད་བ་ཅིན་ཏེ་ཨ་ནི་ཡོད་ལགས། ང་བཅས་སབ་པོསཊ་སྨན་ཁང་ཟེར་ཏེ་གསོ་བའི་ཡན་ལག་སྨན་ཁང་སྦེ་ང་བཅས་ར་གི་ཟླཝ་རེ་རེ་ནང་ལུ་ཏེ་ཁོང་གི་གསོ་བའི་གི་ལས་བྱེདཔ་འདི་ཚུ་གིས་ཁོང་ར་གི་ས་གོ་ནང་ལུ་འགྱོ་སྟེ་གི་སྦེ་ཏེ་ཁོང་ལུ་ཏེ་མི་སེར་འདི་ཚུ་ལུ་ཞབས་ཏོག་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་འཕྲོ་མཐུད་དེ་མ་པ་ད་ལྟོ་ནཱ་གནས་སྟངས་ཀྱི་སྐོར་ལས་ཅིག་ད་འདི་ནང་ལུ་ཏེ་ང་བཅས་ར་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གསུངས་ཚར་ཡི་ཟེར་ཞུ་ནི་ལགས། ད་ཅི་ངོ་མ་ང་བཅས་ར་གི་ཁག་ཆེ་ཤོས་འདི་ག་ཅི་འདུག་ཟེར་བ་ཅིན་ད་རིས་ཏེ་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་དོན་ལས་ཏེ་ང་བཅས་ར་གི་གཞུང་ལས་གནང་མི་གི་ད་གསར་སྒྲུབ་མ་དངུལ་འདི་ཚུ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་དེ་ཡང་ང་བཅས་ར་ཏེ་རྩིས་ལོ་2024 དང་25 གི་ཏེ་གསར་སྒྲུབ་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་ནཱ་ཏེ་མོང་སྒར་རྫོང་ཁག་གི་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་དེ་སྦེ་ཐོན་ཏེ་འདུག་ཟེར་བ་ཅིན་ཏེ་ད་རིས་འབྲས་སྤུངས་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་དངུལ་བརྒྱ་ཆ་29 དེ་ཅིག་ཙམ་ཅིག་དེ་ནང་ལུ་ལག་ལེན་འཐབ་སྟེ་གི་སྦེ་སྤྱོད་ཚུགས་ནུག་ཟེར། ཏེ་བརྒྱ་ཆ་71 དེ་ཅིག་དེ་ནང་ལུ་ཏེ་མ་དངུལ་འདི་སྤྱོད་མ་ཚུགས་པའི་གི་ད་དེ་ནང་ལུ་ད་རིས་གྲོས་གཞི་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་དངུལ་སྤྱོད་མ་ཚུགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། མ་དངུལ་འདི་ང་བཅས་ར་གི་དང་ཅ་ང་བཅས་ར་གི་མིཌ་རི་བིའུ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་གཙོ་བོ་ར་ཨ་ནི་མ་དངུལ་འདི་བརྒྱ་ཆ་29 སྤྱོད་ཚུགས་མི་འདི་ཏེ་ཨ་ནི་འདི་ང་བཅས་ར་གི་མི་བདེན་ཟེར་ཞུ་ནི་ལགས། ང་བཅས་ཀྱིས་ཏེ་སྤྱོད་ནི་འདི་ག་ར་ཧ་ལམ་བརྒྱ་ཆ་70 དེ་ཅིག་ར་སྤྱོད་ཚར་ཡི་ལགས། དེ་འབདཝ་ད་ལུ་ང་བཅས་ར་གི་ཨ་ནི་རི་པོརཊ་ནང་ལུ་འདི་ག་དེ་སྦེ་ཚུད་ཡི་ཟེར་བ་ཅིན་ཏེ་སྙན་ཞུ་ནང་ལུ་འདི་ང་བཅས་ཀྱི་ཁ་ཐུག་ལས་སྔོན་མ་བིལ་འདི་ཚུ་སེ་ཊལ་འབད་མ་ཚུགས་པར་ཏེ་གཅིག་འདི་ལཱ་འདི་འགོ་བཙུགས་ང་བཅས་ར་གིས་འབད་ཚར་རུང་ང་བཅས་ར་གི་ཁོང་ར་གི་བཟོ་རིག་དང་ཨ་ནི་གི་ཁ་ཐུག་ལས་ཕར་ལུ་ང་བཅས་ར་གི་ཧེན་ཌིང་ཊེ་ཀིང་ཟེར་སླབ་མས། ཏེ་རྩིས་སྤྲོད་ལེན་གྱི་ནང་ལུ་ཨ་ཙི་ཅིག་ཤུལ་ལས་སྦེ་ཏེ་བཟོ་རིག་འགོ་དཔོན་འདི་ཚུ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གཙོ་བོ་ར་མི་སྟོབས་ཀྱི་དཀའ་ངལ་ཨིན་མས་ལགས། ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་ལགས། ཏེ་མི་སྟོབས་ཀྱི་དཀའ་ངལ་འབད་བའི་སྒང་ལས་ཏེ་བཟོ་རིག་འགོ་དཔོན་རེ་རེ་ནང་ལུ་རྒེད་འོག་གསུམ་གསུམ་གཉིས་གཉིས་གསུམ་གསུམ་སྦེ་ཕོག་འབདཝ་ད་ལུ་ཁོང་ར་གི་འགན་ཁུར་འདི་ཨ་ཙི་ཅིག་ལྕི་ནི་འདི་གིས་ཁོང་ར་གིས་ཧེ་མ་ཚུགས་པ་ལས་བརྟེན་ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཤུལ་མ་སྦེ་ལུས་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་མ་པ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་བརྒྱ་ཆ་70 འདི་སྤྱོད་ཚར་ཡི་ཟེར་ཞུ་ནི་ལགས། ད་ད་རིས་འབདཝ་ད་འདི་ང་བཅས་ཀྱི་ད་བརྒྱ་ཆ་4 དེ་ཅིག་ཙམ་ཅིག་ད་ལུས་ཏེ་ཡོད་ཟེར་ཞུ་ནི་ལགས། མ་དངུལ་འདི་ཧ་ལམ་སྤྱོད་ཚར་ཡི་ཟེར། ད་ཨེསི་ཊི་པི་གིས་འབད་བའི་སྒང་ལས་འདི་ཨ་ཙི་ཅིག་ལུས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་གིས་ཏེ་ཨ་ནི་སྐོར་ལས་གསར་སྒྲུབ་མ་དངུལ་གྱི་སྐོར་ལས་ཏེ་ནཱ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ ཏེ་གོང་འཕེལ་གྱི་ལས་སྣ་འདི་ཚུ་རྒེད་འོག་ནང་འཁོད་ནང་ལུ་གོང་འཕེལ་གྱི་ལས་སྣ་འདི་ཚུ་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་འདི་ཚུ་ང་བཅས་ར་གཞུང་ལུ་མ་དངུལ་བཙུགས་པའི་གི་སྐབས་ད་ང་བཅས་ར་གཙོ་རིམ་འདི་ཚུ་སྒྲིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་རིམ་སྒྲིག་པའི་གི་སྐབས་ལུ་དང་པ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་གཙོ་བོ་གཙོ་ར་ང་བཅས་དང་པ་ར་ང་བཅས་ར་རྫོང་ཁག་བདག་སྐྱོང་ནང་ལས་ང་བཅས་ཀྱི་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ང་བཅས་ལུ་བཀའ་རྒྱ་ཅིག་ལྷོད་ནི་ཡོད་ལགས། ད་བཀའ་རྒྱ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཚོགས་ནི་རན་དོ་ཟེར་ཚོགས་རིམ་གྱི་སྐོར་ལས་གྲོས་གཞི་ཅིག་དགོ་པས་ཟེར་ཏེ་ང་བཅས་རྒེད་འོག་ཁག་གི་སྐབས་རྒེད་འོག་ཚུ་གིས་ག་ར་དུས་ཚོད་ཨ་ནེམ་ཅིག་ཁར་ལུ་བཙུགས་དགོ་སྨ་རེ་ཟེར་ཕར་ལས་ཉེན་བརྡ་ཅིག་འབད་བའི་སྒང་ལས་ཏེ་ང་བཅས་ཀྱིས་ཚོགས་པ་ཚུ་ལུ་སྙན་ཞུ་འབད། ཏེ་སྤྱི་འོག་ཁག་ལས་མི་སེར་འདི་གཅིག་ཁར་ཚོགས་པ་ཚུ་གི་སྙན་ཞུ་འདི་ཚུ་བསྡུ་སྒྲིག་འབད་དེ་གིས་སྦེ་ཏེ་མི་སེར་འདི་ཚུ་གིས་ཁོང་གི་དཀའ་ངལ་དང་འཆར་གཞི་ནང་ལུ་གཞི་བཙུགས་འཆར་གཞི་འབད་དགོ་ལཱ་འབད་དགོ་པའི་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁོང་ར་གི་མི་སེར་འདི་ཚུ་གིས་ཚོགས་པ་འདི་ཚུ་ལུ་གྲོས་གཞི་འདི་ཚུ་ཕུལ་ཏེ་གིས་སྦེ་ཏེ་ཚོགས་པ་འདི་ཚུ་གིས་སྦེ་རྒེད་འོག་ཚོགས་སྡེ་ནང་ལུ་གྲོས་གཞི་འདི་ཚུ་འབག་འོང་སྟེ་གིས་སྦེ་རྒེད་འོག་ཚོགས་སྡེ་གིས་སྦེ་ཚོགས་སྡེ་ཚོགས་ཞིནམ་ལས་ཕར་ང་བཅས་རྫོང་ཁག་ཚོགས་འདུ་ནང་ལུ་སྦེ་གྲོས་གཞི་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་གྲོས་གཞི་འདི་ང་བཅས་ཀྱི་རྒེད་འོག་ཚོགས་སྡེ་ནང་ལས་གྲོས་ཐག་བཅད་མ་ཚུགས་པའི་གི་གནས་སྟངས་རེ་ཐོན་པ་ཅིན་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་བཏང་དོ་ཟེར་ཞུ་ནི་ལགས། ང་བཅས་ཀྱི་ནཱ་རྒེད་འོག་ཚོགས་སྡེ་ནང་ལུ་ར་གྲོས་ཐག་བཅད་ཚུགས་པའི་གི་ཆུང་ཀུ་འདི་ཚུ་ཡོད་པ་ཅིན་འདི་ང་བཅས་གྲོས་གཞི་སྟབས་བདེ་ཏོག་ཏོ་ཡོད་པ་ཅིན་འདི་མ་དངུལ་གྱིས་ལང་ཚུགས་པའི་གི་གྲོས་གཞི་རེ་ཡོད་པ་ཅིན་འདི་ང་བཅས་ནཱ་ར་གྲོས་ཐག་བཅད་དེ་གིས་སྦེ་ཚོགས་པ་འདི་ཚུ་གི་གཅིག་ཁར་མཉམ་འབྲེལ་སྦེ་གྲོས་ཐག་བཅད་དོ་ཟེར་ཞུ་ནི། ལགས་སོ། ད་གོང་འཕེལ་གནང་སྦྱིན་གྱི་ནང་ལུ་ཐད་ཁར་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ག་ཅི་ཁེལ་ཏེ་གིས་སྦེ་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་གི་ནང་ལུ་མ་དངུལ་འདི་ཚུ་མང་ཤོས་ཅིག་ང་བཅས་ར་ཆོས་དང་ལམ་སྲོལ་གུ་ཏེ་ཁོང་གིས་ཏེ་དེ་སྦེ་ལག་ལེན་འཐབ་ནུག་ཟེར། ཏེ་དེ་ལས་ཅིག་ང་བཅས་ར་སོ་ནམ་ཞིང་ལམ་ནང་ལུ་ཏེ་ལག་ལེན་འཐབ་ནུག་ཟེར། གཞན་དེ་ཅིག་གིས་འབད་བ་ཅིན་ད་གོང་འཕེལ་དང་འབྲེལ་བའི་གི་ཏེ་ང་བཅས་ར་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཏེ་མ་དངུལ་འདི་འདི་ནང་ལུ་བཟོ་དགོ་ཟེར། ཏེ་མ་དངུལ་འདི་འདི་ནང་ལུ་ཁོང་གིས་ལག་ལེན་འཐབ་དགོ་ཟེར་དེ་སྦེ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་དེ་སྦེ་ཕྱག་ལཱ་མཛད་འབདཝ་ད་ལུ་ཏེ་འདི་ག་ཅི་ལས་བརྟེན་ཏེ་གིས་སྦེ་འདི་ཚུ་མཛད་ཡི་ག་ཟེར་མི་ཅིག་ལགས། ནཱ་ཁྱོད་ར་གི་འབྲས་སྤུངས་རྒེད་འོག་བཟུམ་ཅིག་ནང་ལུ་འབད་རུང་ག་ཅི་ནང་ཤུགས་བཏོན་ཏེ་གིས་སྦེ་ཕྱག་ལཱ་མཛད་ཡི་ག་ཟེར་མི་ཅིག་ལགས། ང་བཅས་ཀྱི་ནཱ་ལུ་འབད་བ་ཅིན་འདི་མ་པ་ག་ར་མ་པ་སྤྱིར་བཏང་མི་སྡེ་ལུ་ཁག་ཆེཝ་ཁོ་འདི་ཁག་ཆེཝ་ག་ཅི་འདུག་ག་ཨ་ནི་འདི་ཚུ་བལྟ་སྟེ་གིས་སྦེ་ང་བཅས་ཀྱི་མི་སེར་འདི་གཅིག་ཁར་མི་སེར་དང་ཚོགས་པ་འདི་ཚུ་གཅིག་ཁར་ཁོང་ར་གི་ས་གོ་གི་གནས་སྟངས་དང་འཁྲིལ་ཏེ་གནམ་མེད་ས་མེད་ཀི་རི་ཊི་ཀལ་ཟེར་སླབ་མི་ལགས། ཨིང་སྐད་ནང་ལུ་འབད་བ་ཅིན་འདི་ཁག་ཆེ་ཧིང་ནང་ལས་ཆེ་ཧིང་འདི་ཚུ་གདམ་འཐུ་འབད་དེ་གིས་སྦེ་ཨ་ནི་འདི་ཚུ་ལུ་ང་བཅས་ཀྱིས་བཏང་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྷ་ཁང་གི་སྐོར་ལས་གསུངས་མས་ལགས། ལྷ་ཁང་གི་འབད་བ་ཅིན་ཏེ་ང་བཅས་ར་གི་འབྲས་སྤུངས་རྒེད་འོག་ལུ་འབད་བ་ཅིན་ཏེ་གནང་སྦྱིན་གྱི་མ་དངུལ་ལས་རྒེད་འོག་17གྱི་ནང་ལས་མོང་སྒར་རྫོང་ཁག་ནང་ལས་ཉུང་ཤོས་ར་ཐོབ་མི་ང་བཅས་ཀྱི་རྒེད་འོག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་ཏེ་ལྷ་ཁང་དགེ་འདུན་འདི་ཚུ་ལུ་འབད་བ་ཅིན་ཏེ་ང་བཅས་ཀྱི་ལམ་སྲོལ་གྱི་ཆོས་པའི་གི་རྒྱལ་ཁབ་འབད་ནི་འདི་གིས་ང་བཅས་ཀྱི་ལྷ་ཁང་དགེ་འདུན་འདི་ཚུ་ཏེ་བདག་འཛིན་འབད་དགོཔ་དང་ཨ་ནི་འདི་ཚུ་ལེ་ཤ་ར་ཐོན་མས་ལགས། ཨིན་དེ་ར་འབད་རུང་ང་བཅས་ཀྱིས་སྒྲིག་གཞི་ཅིག་ཡར་ལས་སྒྲིག་གཞི་ཅིག་བཟོ་བའི་སྒང་ལས་ཏེ་སྒྲིག་གཞི་དང་འཁྲིལ་ཏེ་འབདཝ་ད་ལུ་མ་དངུལ་འདི་ལང་ཚུགསཔ་སྦེ་ང་བཅས་ཀྱིས་བཏང་མི་ཚུགས་པས་ཟེར་ཞུ་ནི་ལགས། ལམ་ལུགས་དང་འཁྲིལ་ཏེ་མ་བཏང་པ་ཅིན་འདི་ང་བཅས་ར་གི་མངམ་ར་སང་ཕོད་ཀྱི་མ་དངུལ་ནང་ལུ་ཐོ་ཕོག་ནི་ཨིན་ཟེར་གཞུང་གིས་ཁོང་གི་ནོ་ཊི་ཕི་ཀེ་ཤཱན་ཉེན་བརྡ་འདི་ང་བཅས་ལུ་ནེ་སྦེ་གནང་བ་ལས་བརྟེན་ཏེ་ང་བཅས་ཀྱིས་དེ་ལས་སྒྲིག་གཞི་འདི་གཅིག་ཁར་བཏང་འབདཝ་ད་ལུ་མི་སེར་དང་ང་བཅས་ར་གི་མི་སྡེ་ནང་ལུ་དཀའ་ངལ་སེལ་ནི་འདི་ཐོ་ཕོག་མས་ཟེར་ཞུ་ནི་ལགས། ལགས་སོ། ད་ནཱ་བུ་གིས་གཅིག་ལས་བལྟ་བ་ཅིན་ད་ས་གནས་གཞུང་གི་ཏེ་ང་བཅས་ར་རྒཔོ་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་ཞུ་དབང་ཚད་འདི་ཏེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ལཱ་འབད་ནི་གི་ནང་ལུ་ཏེ་འདི་ནང་ལུ་འབད་མ་ཚུགསཔ་འབདཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་ས་གནས་གཞུང་གི་ཏེ་མི་སྡེ་འགོ་ཁྲིདཔ་དང་ང་བཅས་ར་རྒཔོ་འདི་ཚུ་གི་ཁ་ཐུག་ལས་ཁྱོད་ར་གི་འགན་ཁུར་འདི་ད་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་མི་གི་འགན་ཁུར་འདི་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། མ་པ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་ནང་ལུ་འདི་སི་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་གཅིག་ཁར་འདི་ལག་ལེན་འཐབ་གེ་ཟེར་བ་ཅིན་འདི་ཡར་ལས་ཉེན་བརྡ་ཅིག་ཏེ་ཁོང་ར་གིས་ད་རུང་ལོགས་སུ་སྦེ་ནོ་ཊི་ཕི་ཀེ་ཤཱན་ཅིག་སོ་སོ་སྦེ་བརྩམས་ཏེ་འོང་པའི་སྒང་ལས་འདི་ང་བཅས་ཀྱི་ས་གནས་གཞུང་ལུ་དབང་ཚད་ཡོད་ག་ཟེར་བ་ཅིན་འདི་དབུ་འཕང་མཐོ་བའི་གི་ཚོགས་ཁང་ནང་ལུ་ཡང་གསུང་གྲོས་གནང་ནི་འདུག་ལགས། ས་གནས་གཞུང་ས་གནས་གཞུང་ཟེར་མི་འདི་མང་ཤོས་མེན་ཟེར་མཐོ་ཤོས་ཨིན་ཟེར། ས་གནས་གཞུང་གི་འདི་གཙོ་བོ་གཙོ་ར་ས་གནས་གཞུང་འདི་ཁག་ཆེ་ཟེར། ཏེ་ས་གནས་གཞུང་འདི་ཁག་ཆེ་ཟེར་ང་བཅས་ཀྱིས་ཁག་ཆེ་བའི་གི་གནས་སྟངས་དང་འཁྲིལ་ཏེ་ང་བཅས་ཀྱིས་ལག་ལེན་འཐབ་གེ་ཟེར་ང་བཅས་ར་གི་ནང་ལུ་གནས་སྟངས་དང་འཁྲིལ་ཏེ་ལག་ལེན་འཐབ་གེ་ཟེར་བ་ཅིན་འདི་མ་དངུལ་གྱིས་ལང་མ་ཚུགས་པའི་གི་དཀའ་ངལ་ལགས། ཏེ་མ་དངུལ་འདི་སྤྱོད་མི་ཚུགས་པས་ག་ཟེར་བ་ཅིན་ང་བཅས་ར་གིས་སྤྱོད་ཚུགས་པས་ལགས། དེ་འབདཝ་ད་ལུ་ཕར་ལང་མ་ཚུགས་པའི་གི་དཀའ་ངལ་ལས་སྦེ་མི་སྡེ་ལུ་ང་བཅས་ཀྱིས་ཞབས་ཏོག་ཞུ་ནི་ལུ་ཐོ་ཕོགཔ་མས་ཟེར་ཞུ་ནི་ལགས། ད་ཞབས་ཏོག་ཞུ་ཐངས་འདི་གཙོ་བོ་ར་ག་ཅི་ལུ་ཁག་ཆེཝ་སྨོ་ཟེར་བ་ཅིན་འདི་ང་བཅས་ར་གི་ས་གནས་གཞུང་ནང་ལུ་ཏེ་མི་སེར་འདི་གཅིག་ཁར་ཁོང་ལུ་ཁག་ཆེཝ་ག་ཅི་འདུག་ག། ཁོང་གིས་ཁོང་ལུ་ཐད་ཀར་ཕན་ཐོགས་པའི་གི་གནས་སྟངས་ག་དེ་སྦེ་འདུག་ག། ཨ་ནི་འདི་ཚུ་བལྟ་སྟེ་འབདཝ་ད་ལུ་ལམ་ལུགས་དང་སྒྲིག་གཞི་འདི་བརྩམས་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་དབང་ཚད་དང་གཅིག་ཁར་ཅིག་ཁ་ཐུག་རྐྱབ་མ་ཚུགས་པས། ཏེ་ལཱ་འབདཝ་ད་འདི་ཨ་ཙི་སྟབས་མི་བདེ་བས་ཟེར་ཞུ་ནི་ལགས། ད་SDP ད་ང་བཅས་ར་Small Development Project གི་སྐོར་ལས་ཞུ་དགོ་པས་ལགས། ད་གོང་འཕེལ་ཆུང་བའི་གི་ལས་འགུལ་ཨིན་མས་པ་ལགས། ད་གོང་འཕེལ་ཆུང་བའི་གི་ལས་འགུལ་འདི་ལས་བརྟེན་ཏེ་གིས་སྦེ་སྤྱིར་བཏང་ཏེ་ད་རེས་རྒེད་འོག་ནང་ལས་ཕར་ཏེ་ཕན་ག་དེ་སྦེ་ཐོགས་དོ་ག། དེ་ལས་ཅིག་མང་ཤོས་ཅིག་ང་བཅས་ཀྱིས་ད་རེས་དྲི་ལན་འབད་བལྟཝ་ད་ལུ་ད་ལས་འགུལ་ད་གོང་འཕེལ་ཆུང་བའི་ལས་འགུལ་མ་དངུལ་འདི་ད་ཁོ་ར་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་གཙོ་རིམ་བཟུང་སྟེ་གིས་སྦེ་དེ་སྦེ་བཟོ་སྟེ་གིས་སྦེ་ཕུལ་ནུག། དེ་འབདཝ་ད་ལུ་གཙོ་རིམ་འདི་ད་འདི་འགྱུར་བཅོས་འགྱོ་སྟེ་གིས་སྦེ་ལྷོདཔ་མས་ཟེར་སྦེ་སླབ་མི་ཡང་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་འཆར་གཞི་13 པ་གིས་ང་བཅས་ར་གི་གཞུང་གིས་ང་བཅས་ལུ་བཀའ་རྒྱ་ལྷོདཔ་ལྟར་དུ་ར་ང་བཅས་ཀྱི་ནཱ་ལས་གཙོ་རིམ་འདི་ཚུ་མི་སྡེ་ལུ་གྲོས་བསྟུན་འབད་དེ་གིས་སྦེ་ང་བཅས་ཀྱི་གཙོ་རིམ་བཟུང་སྟེ་གིས་ཡར་གཙོ་རིམ་འདི་ཚུ་ལེགས་ཤོམ་སྦེ་བརྩམས་ཏེ་གིས་ར་ཕུལ་ཡི་ལགས། ཏེ་ཕུལ་བཞིན་དུ་ར་གཞུང་གི་ཁ་ཐུག་ལས་འདི་ལུ་འདི་རྒྱབ་སྐྱོར་རེག་པོ་སྦེ་ར་གནང་ཡི་ཟེར་ཞུ་ནི་ལགས། འདི་ལུ་འདི་ང་བཅས་རའི་ཁ་ཐུག་ལས་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། ད་SDP གི་ཐད་ཁར་ལྷོདཔ་ད་ལུ་ང་བཅས་ར་འདི་ལས་འགུལ་འདི་ང་བཅས་ར་གི་པོརོ་པོ་སཱལ་ནང་ལས་ཕུལ་མི་འདི་ལྟར་དུ་ར་ང་བཅས་ར་གིས་ཐོབ་ཅི་ཟེར་ཞུ་ནི་ལགས། འདི་ང་བཅས་ཀྱིས་འདི་འགྱུར་བཅོས་ག་དེ་ཡང་མ་བྱུང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། ང་བཅས་ར་དྲི་ལན་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རེས་རྒེད་འོག་ནང་ལས་ཕར་འགྱོ་འབྲེལ་བ་འཐབ་སྟེ་ཁོང་ལཱ་འབད་ཐངས་ལུ་བལྟ་འབདཝ་ད་ལུ་མང་ཤོས་ཅིག་ང་བཅས་ར་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་འབད་དགོ་པའི་ཕྱག་ལཱ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཅིག་གསུང་གནང་ལགས། ད་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཡོད་ག། ཏེ་དེ་དང་འབྲེལ་ཏེ་གིས་སྦེ་ད་རེས་ང་བཅས་ར་དུས་རབས་21པའི་གི་ནང་ལུ་རྒྱལ་ཁབ་འདི་གོང་འཕེལ་འགྱོཝ་ཨིན་མས། འཕྲུལ་རིག་གི་འགྱུར་བ་འདི་ཚུ་ཐོནམ་འབདཝ་ད་ལུ་ང་བཅས་ར་ད་ལྟོ་ཚུན་ཚོད་ཀྱི་ད་དྲི་ལན་ཤེས་ཡོན་མི་སྡེ་གིས་བཏུབ་པས་ག། ཡང་ཅིན་ཤེས་ཚད་ར་ཏེ་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ལགས། ད་རེས་དུས་རབས་21པ་ནང་ལུ་ང་བཅས་ར་གིས་ལཱ་འབད་དགོཔ་འདི་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་ད་རྒྱལ་ཁབ་གོང་འཕེལ་མདུན་དུ་སྤོ་བའི་གི་གནམ་དུས་ལུ་ང་བཅས་ར་གི་ལཱ་འདི་ག་ར་ཡོངས་འབྲེལ་ཐོག་ཁར་འབདཝ་ད་ལུ་མ་པ་ཡོན་ཏན་འདི་དགོ་པས་ཟེར་ཞུ་ནི་ལགས། ཏེ་ཤེས་ཚད་འདི་དགོ་པས་ཟེར་སླབ་ད་ལུ་མི་སྡེ་ནང་ལུ་འབྲེལ་བ་འཐབ་ད་འདི་ཤེས་ཚད་རྐྱངམ་ཅིག་གིས་འགྱོ་མི་བཏུབ་པས་ཟེར་ཞུ་ནི་ལགས། གཙོ་བོ་ར་ང་བཅས་ར་གི་ཤེས་ཚད་དང་ཏེ་ཉམས་མྱོང་འདི་ཟུང་འབྲེལ་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཤེས་ཚད་དང་ཉམས་མྱོང་འདི་ཟུང་འབྲེལ་སྦེ་ཡོད་པ་ཅིན་འདི་ཏེ་མི་སྡེ་ནང་ལུ་འབད་དེ་ཅིག་འབད་རུང་འདྲ་ཡར་ལས་ཁུངས་དང་ལས་སྡེ་དང་གཅིག་ཁར་འབྲེལ་བ་འཐབ་སྟེ་ཅིག་འབད་རུང་སྟབས་མི་བདེཝ་མི་འབྱུང་ནི་མས་ཟེར་ཞུ་ནི་ལགས། གཙོ་བོ་ར་མི་སྡེ་ནང་ལུ་ཚོགས་པ་དཔེ་འབད་བ་ཅིན་འདི་ཚོགས་པ་དང་ཨ་ནི་འདི་ཚུ་འབད་བ་ཅིན་འདི་མ་པ་ཤེས་ཡོན་འདི་དགོ་པས་ཟེར་དོ་དོ། ཨིན་ཅི་མིན་ཅི་ར་འདི་རུ་རིག་རྩལ་ཡོད་མི་འདི་ཚུ་གིས་འབད་བ་ཅིན་འདི་རུ་རྫོང་ཁ་རྐྱངམ་ཅིག་ཤེས་མི་འདི་ཚུ་གིས་ར་ཡོངས་འབྲེལ་འདི་ཚུ་ལག་ལེན་འཐབ་ཚུགས་པས་ལགས། ཏེ་ཨ་ནི་འབདཝ་ད་མ་པ་མང་ཤོས་ད་རེས་ནངས་པ་ཨིང་སྐད་ནང་ལུ་ཐོན་མས་ཟེར་སླབ་མ་གཏོགས་འབད་ནི་འདི་ཁོང་གིས་ར་འབད་ཚུགས་པས་ལགས། ཏེ་ང་བཅས་རྒཔོ་ཚུ་ལུ་འབད་བ་ཅིན་འདི་ང་བཅས་ཀྱི་ཧོ་པ་ཟེར་ང་བཅས་ར་གི་རིན་བསྡུར་འབད་བའི་སྐབས་ལུ་ང་བཅས་ར་གིས་ཨེ་པུརུབ་འབད་དགོཔ་འདི་ཚུ། ཨ་ནི་ཞུ་དགོ་པས་ལགས། ད་ད་རེས་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ད་རེས་རྒེད་འོག་གི་རྒཔོ་གི་ཁ་ཐུག་ལས་འབད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ག་ཨ་ནི་ཅིག་གསུང་གནང་ལགས། ད་རྒཔོ་གི་ཁ་ཐུག་ལུ་འབད་བ་ཅིན་འདི་གཙོ་བོ་ར་ང་བཅས་ར་གི་ཁ་ཐུག་ལས་འབད་བ་ཏེ་འཕྲུལ་རིག་གི་ཁ་ཐུག་ལས་ཡོངས་འབྲེལ་གྱི་ཁ་ཐུག་ལས་ལག་ལེན་འཐབ་དགོཔ་འདི་མ་པ་ང་བཅས་ཀྱི་ཧོ་པ་ཟེར་ཨེ་པུརུ་བིང་ཨོ་ཐོ་རི་ཊི་ཟེར་ང་བཅས་ར་གི་རྒེད་འོག་ནང་འཁོད་ནང་ལུ་ཏེ་ཕར་ཚུར་འགྲོ་འགྲུལ་འབད་བའི་སྐབས་ལུ་ཏེ་ཁོང་གིས་གནང་བ་སྤྲོད་ནི་དང་དེ་ལས་གནང་བ་སྤྲོད་དེ་གིས་སྦེ་ཆ་འཇོག་བཏང་ནི་ག་ར་རྒཔོ་ལུ་ཕོགཔ་ལས་བརྟེན་ཏེ་རྒཔོ་འདི་མ་པ་ཤེས་ཡོན་ཅན་དགོ་པས་ཟེར། ཏེ་ཤེས་ཡོན་ཅན་དགོ་པས་ཟེརཝ་ད་ལུ་ཏེ་རོགས་སློབ་རིམ་བརྒྱད་པ་དང་བདུན་པ་ཨ་ནེམ་ཅིག་སླབ་སྟེ་ཅིག་འབད་རུང་རོགས་ཉམས་མྱོང་དང་ཨ་ནི་འདི་ཚུ་ནི་གཙོ་བོ་ར་བརྡ་དོན་འཕྲུལ་རིག་འདི་སྦྱོང་བརྡར་ཅིག་གནང་ཨ་ནི་བཟུམ་འབད་བ་ཅིན་འདི་འདི་གིས་ར་འཐུས་པས་ཟེར་ཞུ་ནི་ལགས། ད་རྒེད་འོག་གི་གནས་སྟངས་ཅིག་ཨ་ནི་ཞུ་དགོ་པས་ལགས། ཏེ་མང་ཤོས་ཅིག་ང་བཅས་ར་ཏེ་ནཱ་ཤར་ཕྱོགས་རྫོང་ཁག་ནང་ལས་ཕར་ཨིན་མས་ལགས། དཀའ་ངལ་འདི་ཏེ་ཁྱིམ་གུང་སྟོང་ཐོན་ཏེ་གིས་སྦེ་དེ་ནང་ལུ་ཁྱིམ་ནང་ལུ་མི་སྡོད་མི་མེད། ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཅིག་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་འབྲས་སྤུངས་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་འདི་ཚུ་གནས་སྟངས་ཅིག་ག་དེ་སྦེ་ཡོད་ག། འདི་ཚུ་བཀག་ནི་གི་དོན་ལས་བཀག་ཐབས་ཀྱི་དོན་ལས་ཕྱག་ལཱ་ཚུ་ཏེ་ག་ཅི་བཟུམ་ཅིག་མཛད་དགོཔ་འདུག་ག་ཟེར་མི་ཅིག་ལགས། ང་བཅས་འབྲས་སྤུངས་རྒེད་འོག་ལུ་འབད་བ་ཅིན་འདི་ད་གུང་སྟོང་འདི་ ཡོད་ཟེར་ཞུ་ནི་ལགས། ད་གུང་སྟོང་ཡོད་དགོ་མི་འདི་གཙོ་བོ་གཙོ་བོ་ར་གུང་སྟོང་འདི་ག་ཅི་ལས་བརྩིཝ་སྨོ་ཟེར་བ་ཅིན་ང་བཅས་ར་མང་ཤོས་ར་ད་རེས་ནངས་པ་སྐྱེ་བ་བགོ་བཤའ་ཟེར་ང་བཅས་ར་གིས་སྐྱེ་བ་བགོ་བཤའ་བཏང་མི་སྒང་ལས་ཏེ་མི་སྡེ་འདི་ཚུ་ད་སྤུན་སྤུན་ཆ་འབད་དེ་ཅིག་འབད་རུང་ཁྱིམ་གཅིག་ནང་བཞག་པ་ཅིན་ཏེ་གཉེན་འབྲེལ་གྱི་ལཱ་འདི་ཚུ་འབདཝ་ད་ལུ་ཁོང་ར་གི་སྐྱིན་འགྲུལ་འདི་ཚུ་ལེནམ་ད་ལུ་སྨྱོ་མི་འདི་ཚུ་ལེན་ནི་གི་དོན་ལས་ཏེ་དཀའ་ངལ་བྱུངམ་མས་ཟེར། ཏེ་གཅིག་གིས་གཅིག་ལུ་ཨ་ནེ་སྦེ་སླབ་མཐོངམ་ལས་བརྟེན་ཏེ་ལ་ལུ་ཅིག་གིས་རོགས་ཁོང་གིས་སྐྱེ་བ་བགོ་བཤའ་བཏང་སྟེ་གིས་སྦེ་ཏེ་ཁྲམ་སོ་སོ་འཐེན་ཞིནམ་ལས་ཏེ་ཁྲམ་ཐོག་ཁ་ལུ་མི་ཚེ་འདི་སྤོ། ཨ་ནེ་སྦེ་འབད་བའི་སྒང་ལས་ཏེ་ཁྱིམ་མ་རྐྱབ་པར་ཁྲམ་ཐོག་ཁར་མི་ཚེ་སྤོ་སྟེ་གིས་སྦེ་བཞག་ཡོད་པ་ལས་བརྟེན་ཏེ་དེ་གིས་སྦེ་ང་བཅས་ཀྱི་གུང་སྟོང་འདི་མངམ་ཐོན་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། མ་པ་ཁྱིམ་སྟོངམ་སྦེ་འདི་ང་བཅས་ར་གུང་སྟོང་འདི་དེ་སྦེ་ལུས་ཏེ་འདི་མངམ་ཨིན་ཟེར་ཞུ་ནི་ལགས། ད་འཚོ་བའི་གནས་སྟངས་ཅིག་ད་ད་རིས་ནཱ་གྲོ་སྤང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་སོ་ནམ་གྱི་ཐོན་ཁུངས་ཀྱི་རིགས་འབད་རུང་འདྲ་སྒོ་ནོར་གྱི་ཐོན་ཁུངས་འབད་རུང་འདྲ་དེ་ཚུ་ག་ཅི་བཟུམ་ཅིག་ར་ད་ཐོན་དོ་ལགས། ད་མི་སེར་སོ་ནམ་པ་དེ་ཚུ་གི་ཁ་ཐུག་ལས་དེ་ལས་དེ་ཚུ་ཚོང་འབྲེལ་རེ་འཐབ་འབབ་ཁུངས་རེ་བཟོ་ཚུགས་པའི་གི་ཐོན་ཁུངས་རེ་ཡོད་ག་ལགས། ག་ཅི་ཟེར་མི། སོ་ནམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གི་སོ་ནམ་དང་སྒོ་ནོར་ཟེར་འབདཝ་ད་ལུ་སོ་ནམ་གྱི་ཐད་ཁར་ལྷོདཔ་ད་ལུ་མི་སེར་འདི་ཚུ་མང་ཤོས་ར་ང་བཅས་ར་གི་གྲོ་སྤང་རྒེད་འོག་ལུ་འབད་བ་ཅིན་ཐོན་སྐྱེད་འདི་འབད་བ་ཅིན་ཏེ་གེ་ཛ་ལུ་བརྟེན་ཏེ་སྡོད་པའི་ཙང་ཙང་ཨིན། དེ་གི་ནང་དོན་ཉིད་ལས་ང་བཅས་ར་གི་ནཱ་ཚོད་བསྲེ་གི་ལཱ་ཤུགས་བཏོན་དོ་ཟེར་ཞུ་ནི་ལགས། ད་ན་ཧིང་ལས་ཚུར་འདི་ང་བཅས་ཀྱིས་ད་རུང་ཧེང་སྐལ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ང་བཅས་ར་རྒྱལ་སྲུང་ལས་འགུལ་ཟེར་མི་འདི་མར་ཉེ་འདབས་ལུ་ང་བཅས་ཀྱི་རྒེད་འོག་འདི་སྐལ་བ་བཟང་ཤོས་ཅིག་ཨིན་ཟེར་ཞུ་ནི་ལགས། ད་རྒེད་འོག་གི་ཉེ་འདབས་ལུ་མར་རྒྱལ་པོ་ཤིང་བཟའི་ས་ལུ་ལས་འགུལ་ཅིག་བཙུགས། ཏེ་རྒྱལ་སྲུང་གི་ལས་འགུལ་ཅིག་བཙུགས་འབདཝ་ད་ལུ་འདི་ནང་ལུ་བཅའ་མར་གཏོགས་ནི་གི་ཏེ་ཚོད་བསྲེ་འདི་ཚུ་མར་བཙུགས་ནི་གི་དེ་ལས་རྒྱལ་པོ་ཤིང་ཁྲོམ་ནང་ལུ་བཙུགས་ནི་གི་གོ་སྐབས་ཡོདཔ་ལས་བརྟེན་ཏེ་འདི་གིས་ཕན་ཐོགས་པས་ཟེར་ཞུ་ནི་ལགས། ཏེ་ཨ་ནཱ་ལུ་འདི་མ་ཚད་ང་བཅས་ར་གི་ནཱ་སློབ་གྲྭ་ནང་ལུ་སློབ་གྲྭ་རྒེད་འོག་ནང་ལུ་སློབ་གྲྭ་གཉིས་ལགས། འདི་ནང་ལུ་ཡང་ང་བཅས་ཀྱིས་ཁོང་ར་སྐོར་རྒྱབ་སྦེ་བཙུགས་ནི་གི་ལས་རིམ་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབབ་ཁུངས་འདི་ཚུ་ག་དེ་སྦེ་ར་བཟོ་ཚུགས་པས་ལགས། ད་མ་པ་ཚོད་བསྲེ་གི་དུས་ཚོད་ཁར་ལུ་འབད་བ་ཅིན་ཏེ་ཁོང་ར་གིས་མང་ཤོས་ར་ཏེ་རོགས་བདུན་ཕྲག་རེ་རེ་ནང་ལུ་ལ་ལུ་ཅིག་གིས་ཏེ་སྟོང་ཕྲག་བདུན་བདུན་བརྒྱད་བརྒྱད་12ཨ་ནི་སྦེ་བཟོ་ཚུགས་པས་ལགས། མངམ་མ་ཐོབ་རུང་སྟོང་ཕྲག་བཞི་ལྔ་འདི་མ་པ་ལས་ར་ཐོབ་ཚུགས་པས་ཟེར་ཨ་ནེམ་ཅིག་ཁར་ཏེ། ཏེ་ཨ་ནི་འབདཝ་ད་ལུ་མི་སེར་ལུ་ཏེ་ཁེ་ཕན་བྱུང་སྟེ་ཡོད་ཟེར། ད་ད་ཅི་ང་བཅས་ཀྱིས་ད་ལ་ལུ་མི་སེར་འདི་ཚུ་ཅིག་ཁར་ལུ་ཡང་འབྲེལ་བ་འཐབ། ཨ་ནི་སྦེ་འབདཝ་ད་ལུ་ཅིག་ག་ཅི་སླབ་སྨོ་ཟེར་བ་ཅིན་ད་རིས་ད་ང་བཅས་ར་ཚོད་བསྲེ་གུ་ཏེ་ཕྱག་ལཱ་མངམ་འབད་བའི་སྒང་ལས་ད་འདི་ནང་ལུ་རྒྱབ་སྐྱོར་ཡང་མངམ་དགོཔ་འདུག་ཟེར། ཏེ་ད་རིས་སོན་དང་འདི་ཚུ་བཀྲམ་སྤེལ་འབད་བའི་གི་སྐབས་ལུ་ཡང་ད་སྔོན་མ་འབད་བ་ཅིན་རིན་མེད་སྟོང་པ་སྦེ་གནང་དོ། ད་རིས་འབད་བའི་སྒང་ལས་གོང་ཚད་ཨ་ཙི་རེ་སྤྲོད་དགོ་པས་ཟེར་ཨ་ནི་བཟུམ་གྱི་ལོ་རྒྱུས་ཚུ་ཡང་ཐོན་མི་མས། འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ང་བཅས་ར་གི་ཁ་ཐུག་ལས་ད་རིས་ནངས་པ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་བགོ་བཤའ་སྦེ་ང་བཅས་ར་གི་ཚོད་བསྲེ་སོན་འདི་ཚུ་མི་སྡེ་ལུ་བཀྲམ་སྤེལ་འབདཝ་ད་ལུ་མང་ཤོས་ར་ང་བཅས་ར་གི་གཞི་འདི་ངོ་མ་ག་ལུ་བཞག་དགོཔ་སྨོ་ཟེར་བ་ཅིན་ཏེ་སྡེ་ཚན་འདི་ཚུ་ལུ་གོ་སྐབས་བྱིན་དགོ་ཟེར། གོ་སྐབས་འདི་སྡེ་ཚན་འདི་ཚུ་ལུ་བྱིན་དགོཔ་འབདཝ་ད་ལུ་སྡེ་ཚན་འདི་ཚུ་གིས་ང་བཅས་ར་མར་སྡེ་ཚན་མེད་མི་འདི་ཚུ་འདི་མར་ར་ལུས་འོང་མས་ཟེར། ཏེ་འདི་ནང་ལུ་ང་བཅས་ར་གི་སྡེ་ཚན་འདི་ཚུ་ལུ་ཕོ་ཀཱསི་ཟེར་སླབ་མས། ཏེ་འདི་ནང་ལུ་ཕོ་ཀཱསི་བྱིན་ཏེ་གིས་སྦེ་ང་བཅས་ཀྱིས་རྒྱབ་སྐྱོར་བྱིནམ་ད་ལུ་ཏེ་ཚོད་བསྲེ་གི་རིགས་འདི་ཚུ་སྤྲོད་པའི་གི་སོན་འདི་ཚུ་སྤྲོད་པའི་གི་ནམ་དུས་ལུ་ང་བཅས་ར་གི་ཀོསཊ་ཤེ་རིང་ཟེར་ང་བཅས་ར་གི་བརྒྱ་ཆ་60དང་40འབདཝ་ད་ལུ་ཏེ་མི་སེར་གྱི་ཁ་ཐུག་ལས་60དེ་ལས་གཞུང་གི་ཁ་ཐུག་ལས་40འབདཝ་ད་ལུ་ཏེ་གཞུང་གིས་འདི་ད་མི་སེར་འདི་ཚུ་རྣམ་སྣང་ཤེས་ཚེ་ཀོསཊ་ཤེ་རིང་མེན་པར་ཁོང་ར་གི་ཁ་བུབ་རི་བ་སྦེ་ཉོ་དགོཔ་སྦེ་ཁོང་ལུ་གོ་སྐབས་འདི་ཨ་ནི་སྦེ་སྤྲོད་དགོཔ་གི་དུས་ཚོད་འདི་རན་ཡི་ཟེར་ཨ་ནི་སྦེ་གསུངམ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཀྱི་ས་གོ་ནང་ལས་ཕར་གནས་སྟངས་བལྟཝ་ད་འདི་ཏེ་མར་ལུས་མི་འདི་མར་ར་ལུས། ཡར་འགྱོ་མི་འདི་ཡར་འགྱོ་འབདཝ་ད་ལུ་ང་བཅས་ར་གི་ཨ་ནི་ཀོསཊ་ཤེ་རིང་རྐྱངམ་ཅིག་མེན་པར་ང་བཅས་རྒེད་འོག་གི་གནང་སྦྱིན་གྱི་ཐོག་ལས་འདི་ཁོང་མི་སེར་ཉམ་ཆུང་འདི་ཚུ་ལུ་འདི་དེ་སྦེ་ར་ཉོ་ཨ་ཙི་རེ་བྱིན་ཆོགཔ་སྦེ་གོ་སྐབས་ཅིག་གནང་པ་ཅིན་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་གསོལ་འདེབས་ཟེར་རུང་གཞུང་ལུ་དེ་འདི་ཨིན་ཟེར་ཞུ་ནི། ད་ང་བཅས་ཀྱི་རྒེད་འོག་ནང་ལས་ཕར་འགྱོ་བལྟཝ་ད་ལུ་ད་ང་བཅས་ར་གི་སྣུམ་འཁོར་ལམ་འདི་ཚུ་ཏེ་ང་བཅས་ར་གི་ཏེ་ཁྱིམ་སྒོ་ཁ་ལུ་ར་ཏེ་ཐེམ་ཐེ་ཁ་ལས་ར་འཐོན་ཏེ་གིས་སྦེ་འདུག་ལགས། ཏེ་ཁྱིམ་གྱི་སྒོ་ཁ་ལུ་ད་ང་བཅས་ར་སྣུམ་འཁོར་ལམ་མ་ལྷོད་མི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་ཏེ་འཆར་དངུལ་འདི་ཚུ་སྤྱོད་དེ་གིས་སྦེ་ལམ་འདི་མ་བཏུབ་བཏུབ་སྦེ་ ཏེ་སེལ་ཏེ་གི་སྦེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ད་ཤུགས་བཏོན་དགོཔ་ཅིག་དུས་ཚོད་ཅིག་མ་རན་ག་ཟེར་མི་ཅིག་ལགས། ད་མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ག་ཅི་འབདཝ་སྨོ་ཟེར་བ་ཅིན་ད་གཞུང་ལས་ག་ཅི་ར་ང་བཅས་ར་གི་ཏེ་སྒོ་ནོར་གྱི་ཐད་ཁར་ལས་འབད་བ་ཅིན་ཏེ་སྒོ་ནོར་སེམས་ཅན་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། བགོ་བཤའ་གུ་ད་ང་བཅས་ར་གོང་ཚད་བགོ་བཤའ་གུ་སྐྱིད་སྡུག་གནང་སྟེ་གི་སྦེ་འདུག། ང་བཅས་ར་གི་སོན་ལས་འགོ་བཙུགས་ཏེ་གི་སྦེ་བྱིན་མི་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་རྟག་ར་གཞུང་ལུ་ར་དེ་སྦེ་ཏེ་སྡོད་ནི་མེན་པར་འབད་ཞིནམ་ལས་ད་རེས་མི་སེར་འདི་ཚུ་གི་ཁ་ཐུག་ལས་ད་ཤུགས་ཅིག་ག་དེ་སྦེ་བཏོན་དོ་ལགས། ཤུགས་ཅིག་ག་དེ་སྦེ་བཏོན་དོ་ལགས་ཁོང་འདི་ཚུ་གི་ཁ་ཐུག་ལས། ད་མི་སེར་གྱི་ཁ་ཐུག་ལས་འབད་དེ་ཞུ་རུང་ཁོང་སྡེ་ཚན་བཟོ་སྟེ་ཏེ་མང་ཤོས་ར་རྩ་འགྲིག་སྟེ་ར་ཡོད་ཟེར་ཞུ་ནི། ང་བཅས་ཀྱི་ཁ་ཐུག་ལས་རྒེད་འོག་བདག་སྐྱོང་ཁ་ཐུག་ལས་གཞུང་གིས་ད་ཨ་ནེམ་ཅིག་རྒྱབ་སྐྱོར་གནངམ་ད་འདི་ང་བཅས་ཀྱིས་རྩ་འགྲིག་དགོ་ཟེར་ང་བཅས་ར་གིས་ཤུགས་བཏོན་དགོ་ཟེར། ཏེ་ལམ་འདི་ཚུ་ང་བཅས་ཀྱིས་ཏེ་ཁོང་དགོཔ་ཁག་ཆེ་ས་ལུ་ཏེ་ང་བཅས་ར་གིས་བཏོན་ཏེ་ར་ཕུལ་དོ་ལགས། ཏེ་ལམ་འདི་ཚུ་ཆབས་ཅིག་ཁར་ཟེར་བ་ཅིན་ཏེ་ང་བཅས་ཀྱི་ལམ་འདི་ཚུ་འདི་ད་ལྟོ་བརྒྱ་ཆ་ལས་འབད་བ་ཅིན་ཏེ་60་ལྷག་ཙམ་ཅིག་ཏེ་ང་བཅས་ར་གིས་ཆབས་ཅིག་ཟེར་ཞུ་ནི་ལགས། ལ་ལུ་ཅིག་ནང་འདི་ད་ལྟོ་མེད་མི་ནང་ལུ་འདི་མེདཔ་སྦེ་ར་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ལམ་ལུ་ཕུལ་གེ་ཟེར་བ་ཅིན་ཏེ་འཐུང་ཆུ་ནང་ལུ་བཏོན་དགོ་པས་ལགས། འཐུང་ཆུ་ནང་ལུ་སྤྲོད་ད་གེ་ཟེར་བ་ཅིན་ཏེ་ལཱ་ཁང་གྱེན་འདི་ནང་ལུ་ཕུལ་དགོ་པས་ལགས། ལཱ་ཁང་གྱེན་འདི་ནང་ལུ་གཙོ་རིམ་ཅིག་བཟུང་ད་གེ་ཟེར་བ་ཅིན་ཏེ་ད་རུང་སོ་ནམ་དང་སྒོ་ནོར་ནང་ལུ་སྤྲོད་དགོ་པས་ལགས། སོན་དང་ཨ་ནི་ཚུ་ལུ། ཏེ་ཨ་ནི་འབདཝ་ད་ལུ་མ་དངུལ་འདི་ང་བཅས་ར་གི་ཚད་གཞི་ལས་ལྷགཔ་མེད་ནི་འདི་གིས་ང་བཅས་ཀྱིས་འདི་གི་གནང་ཐོག་ཉིད་ལས་ང་བཅས་ར་གི་རྒེད་འོག་འདི་མ་དངུལ་འདི་ཉུང་ཤོས་ཐོབ་མི་གི་རྒེད་འོག་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་ཅིག་མངམ་སྦེ་གཞུང་གི་ཁ་ཐུག་ལས་ཁ་སྐོང་སྦེ་གནང་ཚུགསཔ་འབད་བ་ཅིན་ཏེ་ང་བཅས་ར་གི་ཁ་ཐུག་ལས་འདི་མི་འདི་ནང་ལུ་འདི་གི་གནང་ཐོག་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་དང་ལྟར་དུ་ར་ང་བཅས་ར་གིས་ལག་ལེན་འཐབ་ཆོག་པའི་གི་དབང་ཆ་ཅིག་སྤྲོད་ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་གི་མི་འདི་ནང་ལུ་དཀའ་ངལ་སེལ་ཚུགས་ནི་མས་ཟེར་ཞུ་ནི་ལགས། ཅིག་ཨ་ནི་ཞུ་དགོ་པས་ལགས། ཏེ་ད་རེས་རྒེད་འོག་ནང་ལུ་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་དཀའ་ངལ་འདྲཝ་གདོང་ལེན་འདྲཝ་ཏེ་ག་ཅི་བཟུམ་ཅིག་ར་བྱུངམ་མས་ཟེར་ཞུ་ནི་ལགས། ང་བཅས་ར་གི་ཁ་ཐུག་ལས་འདི་མ་པ་དཀའ་ངལ་ཟེར་མི་འདི་ནང་ལུ་མ་དངུལ་ར་ང་བཅས་ར་གི་ལམ་ལུགས་ལྟར་དུ་ར་ང་བཅས་ར་གི་མི་སྡེ་གི་གནས་སྟངས་དང་འཁྲིལ་ཏེ་སྤྱོད་ཆོག། དེ་ལས་ང་བཅས་ཀྱིས་ཡར་ལུ་ཞུ་མི་འདི་མ་དངུལ་འདི་ར་ཤ་ར་ར་ཐོབ་ཚུགསཔ་འབད་བ་ཅིན་འདི་མི་སྡེ་གི་དཀའ་ངལ་འདི་མི་འབྱུང་ནི་མས་ཟེར་ཞུ་ནི་ལགས། ཏེ་གཙོ་བོ་གཙོ་བོ་ར་ང་བཅས་ཀྱི་གདོང་ལེན་འདི་ག་ཅི་ཐོནམ་སྨོ་ཟེར་བ་ཅིན་འདི་མ་དངུལ་གྱིས་ལང་མ་ཚུགས་པའི་གི་དཀའ་ངལ་ལགས། ཁོང་ལུ་གཅིག་ནང་ལུ་ང་བཅས་ར་གི་གཙོ་རིམ་སྒྲིག་ཚརཝ་ཅིག་རྐྱེན་ངན་ལས་བརྟེན་ཏེ་སྟབས་མ་བདེཝ་ཐོནམ་མས་ལགས། འདི་ནང་ལུ་ཐད་ཀར་གྱི་ང་བཅས་ར་གི་མ་དངུལ་འདི་བརྡབ་སྟེ་བཏང་ད་པ་ཅིན་འདི་གིས་མ་པ་ལས་ར་མ་ཆོག་པའི་ལམ་ལུགས་དང་སྒྲིག་གཞི་འདི། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་ས་གནས་གཞུང་གི་ཁ་ཐུག་ལས་སྒྲིག་གཞི་ཅིག་བཏོན་ཏེ་གི་སྦེ་ཕར་ཕུལ་ཏེ་ཅིག་འབད་རུང་རྩིས་འཛིན་པ་འདི་ཚུ་གིས་འདི་ནང་ལུ་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ལགས། ད་མཇུག་ཅིག་ཞུ་དགོ་པས་ལགས། ཏེ་ད་ལྟོ་ནཱ་གིས་ཏེ་གསུངས་མི་འབདཝ་ད་ལུ་མོང་སྒར་རྫོང་ཁག་ནང་ལུ་ཏེ་ད་རེས་མ་དངུལ་ཉུང་ཤོས་སྦེ་ཐོབ་མི་འདི་ནཱ་རྒེད་འོག་ཨིན་ཟེར་སླབ་ད་ལུ་ད་ཅི་ང་བཅས་ར་གི་མ་དངུལ་འདི་ཚུ་ཏེ་བཙུགས་པའི་གི་སྐབས་ལུ་སྒྲིག་གཞི་འདི་ཚུ་བཙུགས་པའི་གི་སྐབས་ལུ་ཏེ་ནཱ་རྒེད་འོག་ནང་ལས་ར་བརྒྱུད་དེ་གི་སྦེ་ད་མ་དངུལ་གྱི་ཚད་གཞི་འདི་ཚུ་ནཱ་ལས་བཙུགས། གོང་འཕེལ་གྱི་ལས་སྣ་འདི་ཚུ་ག་ཅི་ར་མཛད་ནི་ཨིན་ན་འདི་ཚུ་ཏེ་རྒེད་འོག་ནང་ལས་ར་བཙུགས་ཏེ་གི་སྦེ་འབདཝ་ད་ལུ་ཏེ་ཡང་ཅིན་རྫོང་ཁག་ཚོགས་འདུ་ནང་ལྷོད་པའི་གི་ཏེ་དེ་སྦེ་ཁོང་གི་ཁ་ཐུག་ལས་ལྟོ་སྦེ་བཏང་དོ་ཨིན་ན་ཡང་ཅིན་ཏེ་གཞུང་ལྟེ་བ་ནང་ར་ལྷོདཔ་ད་ར་ལྟོ་ག་དེ་སྦེ་སྨོ་ལགས། འདི་རིམ་པ་ཅིག་ག་དེ་སྦེ་མཛད་ཡི་ཟེར་མི་ཅིག་ལགས། མཇུག་ཅིག་ལགས། ད་ང་བཅས་ཀྱི་འཆར་གཞི་13པ་གི་ནང་ལུ་འདི་ང་བཅས་ར་གི་མ་དངུལ་གྱི་ལས་སྣ་འདི་ཚུ་འདི་མ་པ་གཙོ་རིམ་སྒྲིག་སྟེ་གི་སྦེ་ང་བཅས་ར་གི་མི་སྡེ་ལུ་གྲོས་བསྟུན་འབད་དེ་གི་སྦེ་འཆར་གཞི་13པ་འདི་འཆར་གཞི་ཨམ་དང་འཁྲིལ་ཏེ་ར་ང་བཅས་ར་གིས་བརྩམས་ཏེ་ཕུལ་ཡི་ཟེར་ཞུ་ནི་ལགས། ཏེ་ཡར་ལས་ནམ་ད་འདི་ང་བཅས་ར་གི་རྒེད་འོག་རེ་རེ་ནང་ལུ་ལོ་ལྔ་གི་དོན་ལས་ཚད་གཞི་ཨམ་ཅིག་ཨིན་ཟེར་གནང་སྟེ་གི་སྦེ་འབདཝ་ད་ལུ་ཏེ་ཚད་གཞི་བཟོ་སྟེ་གི་དེ་གི་གནང་ཐོག་ཉིད་ལས་ལོ་ངོ་དང་པ་ལུ་ཨམ་ཅིག་ཨིན་ཟེར་ཁོང་ར་གིས་མེན་པར་ང་བཅས་ར་གི་ལོ་ངོ་ལྔ་གི་ནང་འཁོད་ནང་ལུ་མ་དངུལ་དཔེ་འབད་བ་ཅིན་ཏེ་ས་ཡ་57ལས་ང་བཅས་ཀྱིས་ཨ་ནི་གི་བགོ་བཤའ་རྐྱབ་སྟེ་གི་ཏེ་རྒེད་འོག་གིས་སྦེ་ཨམ་ཅིག་འདྲན་འདྲ་བགོ་བཤའ་རྐྱབ་སྟེ་བཏང་ད་སྨ་རེ་ཟེར་གནང་ད་པ་ཅིན་ཏེ་དེ་གིས་སྟབས་བདེ་ཏོག་ཏོ་ཅིག་འབྱུང་ནི་མས་ཟེར། ད་ཡར་ལས་ར་ང་བཅས་ར་གི་ལོ་ངོ་དང་པ་ནང་ལུ་ཨམ་ཅིག་སྨ་རེ་ཟེར། ལོ་ངོ་གཉིས་པ་ནང་ལུ་ཨམ་ཅིག་སྨ་རེ་ཟེར། ཡར་ལས་ར་ཚད་གཞི་ཅིག་བཟོ་བའི་སྒང་ལས་ཏེ་ང་བཅས་ལུ་སྟབས་མི་བདེ་བས་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འབྲས་སྤུངས་རྒེད་འོག་ནང་ལས་སྦེ་ད་འདི་ནང་ལུ་ད་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག། འདི་ཚུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ཏེ་སྟབས་བདེཝ་མ་བདེཝ་རེ་ག་དེ་སྦེ་ཐོན་དོ་ག། དོན་ཚན་འདི་གུ་ང་བཅས་ཀྱིས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ཝའི་ཨ་ལོ་ནི། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་བ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཀྱི་གནས་ཚད་ཁར་སོ་ནམ་པ་ཚུ་གི་ཐོ་བཀོད་ལས་རིམ་ཅིག་སོ་ནམ་ལས་ཁུངས་ཀྱིས་བཟོ་བཀོད་འབད་ཡོད་མི་འདི་སོ་ནམ་པའི་ཐོ་བཀོད་རིམ་ལུགས་ལག་ལེན་འཐབ་ཐོག་སོ་ནམ་པ་ཚུ་ཐོ་བཀོད་འབད་ནི་འགོ་བཙུགས་ནི་ཟེར་མས། ཐོ་བཀོད་རིམ་ལུགས་འདི་གི་ཐོག་སོ་ནམ་དང་འབྲེལ་བའི་གནད་བསྡུས་ཚུ་བསྡུ་སྒྲིག་འབད་དེ་ས་གོ་གཅིག་ནང་ལས་ཐོབ་ཚུགསཔ་སྦེ་བཟོ་ནི་ཨིནམ་ད་དེ་མ་ཚད་ད་ལས་ཕར་སོ་ནམ་དང་འབྲེལ་བའི་ཞབས་ཏོག་དང་རྒྱབ་སྐྱོར་ཚུ་ཡང་ག་ཅི་ར་འབད་རུང་རིམ་ལུགས་འདི་ནང་ཐོ་བཀོད་འབད་མི་ཚུ་ལུ་གཞི་བཞག་སྟེ་ངོས་ལེན་འབད་ནི་ཟེར་མས། དེ་ཡང་ག་དང་ག་གིས་ར་ཐོ་བཀོད་འབད་དགོཔ་སྨོ་ཟེར་བ་ཅིན་རང་སོའི་གཡུས་སྒོ་ཚུ་ནང་སོ་ནམ་ཞིང་ལཱ་འབད་སྡོད་མི་སྤྱིར་བཏང་སོ་ནམ་པ་ཚུ་དང་ཞིང་གི་ཇོ་བདག་དེ་ལས་ས་ཞིང་གནར་ཆས་ཁར་ལེན་ཏེ་བཟའ་སྤྱོད་འབད་སྡོད་མི་ག་ར་གིས་ཐོ་བཀོད་འབད་དགོཔ་ཨིནམ་ད་ཐོ་བཀོད་འབད་བའི་སྐབས་བཟའ་ཚང་གི་ཁ་གསལ་དང་ས་ཞིང་གི་སྐུལ་ཆས་ལོ་ཐོག་ཚུ་གི་ཐོན་སྐྱེད་དང་ལྗོངས་ཀྱི་ལུད་དང་འབུབ་སྨན་དེ་ལས་ས་ཞིང་འཛིན་སྐྱོང་དང་སོ་ནམ་འཕྲུལ་ཆས་ཚུ་གི་ཐོ་བཀོད་འབད་ནི་ཨིནམ་མ་ཚད་མི་མང་མཐུན་རྐྱེན་གྱི་རིགས་ཆུ་ཡུར་དང་ལྕགས་ཀྱི་དྲ་མིག་ར་བ་ཚུ་ཡང་ལག་ལེན་འཐབ་བཏུབ་ཡོད་མེད་དང་འཁྲིལ་དུས་མཐུན་བཟོ་སྟེ་ཡོངས་འབྲེལ་ཐོག་ས་བཀྲ་ཚུ་ལྟ་ཚུགསཔ་བཟོ་ནི་ཨིནམ་ལས་སོ་ནམ་པ་ག་ར་གིས་སྤྱི་ཟླ་7པའི་སྤྱི་ཚེས་25ལས་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་མི་ཁུངས་ངོ་སྤྲོད་ལག་ཁྱེར་དང་ལག་ཀྲམ་ཚུ་འབག་སྟེ་རང་སོའི་རྒེད་འོག་སོ་ནམ་རྒྱ་སྐྱེད་ལས་རོགསཔ་ཚུ་དང་གཅིག་ཁར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCDD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨོ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཚན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་འཁྱིད་ནི་དང་ཉིན་གྲངས་19གི་རིང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་བྱང་ཆུབ་སེམས་དཔའི་གནས་རི་བོ་གྲུ་འཛིན་ཀུན་ཏུ་བཟང་པོའི་གནས་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། Kuzuzangpo and a very warm welcome to BBS News with me, Tandin Phuntsho. In the headlines, His Majesty the King grants Daken to appoint new Chief Justice and ambassadors to Kuwait and permanent mission to UN in Geneva. Government launches a concessional education loan scheme for high school and TVET graduates. And authorities to assist hotels develop internal service rule to address human resource issues. In a ceremony at the Golden Throne Room, His Majesty the King granted the Daken to appoint the new Chief Justice of Bhutan and ambassadors to Kuwait and the permanent mission of Bhutan to the United Nations in Geneva. The new Chief Justice of Bhutan is Norbu Tshering, who was serving as a Justice of the Supreme Court. ཁྲིམས་སྤྱི་བློན་པོ་ནོར་བུ་ཚེ་རིང་entered the judiciary cadre in 1994 and has served as Drongpen in various districts, as the Registrar General and Justice of the High Court, and Vice President of SAARC Law Bhutan Chapter. The new ambassador of the Kingdom of Bhutan to the State of Kuwait is Phub Dorji, who was serving as the Thimphu Dzongda. He has also served as CEO of Bhutan Development Bank Limited. Tshering Lhaden is the new ambassador and permanent representative of Bhutan to the United Nations office in Geneva. Ambassador Tshering Lhaden was serving as the director in the Department of Economic and Tech Diplomacy in the Ministry of Foreign Affairs and External Trade. Ambassador Tshering Lhaden joined the civil service in 1999 and has served across various departments of the Foreign Ministry. Sonam Pem for BBS News. To help students pursue higher education or skills training, the government launched the Concessional Education Loan Scheme today. Under the Economic Stimulus Program, the scheme offers loans of up to 1.5 million ngultrum for tuition and living expenses. Students who wish to study in colleges and institutes inside the country and India will be eligible for the loan. The concessional education loan comes with an annual interest rate of 4%. Unlike other loans, the concessional education loan does not require collateral or depend on the parent's salary. However, a guarantor is required. It will be implemented only by the Bank of Bhutan. The student must be an age below 25 years, and the student should be a Bhutanese resident citizen. They should be enrolled in for the full time, and if they are the recipient for the full scholarship, so they will be ineligible for the scheme. So they have to also look at their parents' or their guardians' household income. Only if the annual household taxable income is below ngultrum 5 lakhs, then they will be eligible for the scheme. And that will be verified by the DRC. The loan also applies to self-funded courses in public colleges and vocational courses in Bhutan and India for Class 12 passouts or TVET graduates. The scheme is scheduled to begin this month and will continue until June 2028. This will be limited by the scheme disbursement amount, so the bank is given 150 million for disbursement each year. So we will assess the application on first come, first basis. However, the preference will be given to the Gyaltsabs. Students will have 10 years to repay the loan. The repayment starts after the course duration and a grace period of 1 year. This means students will get an additional year to search for jobs before they start paying the loan. Applicants have to apply between January and February for spring enrollment and June and July for fall enrollment. However, for this year's fall enrollment, applications will be accepted until the end of next month. According to a news release, the Bank of Bhutan will also reimburse first semester fees for approved applicants who have already made the payments. With camera person Pemba Wangchu, Devika Pradhan for BBS News. Farmers in Bumdeling Gewog, Trashiyangtse are turning away from finger millet cultivation due to poor market access and changing food habits. A revival effort began in 2023 with a farmers group, but production stalled due to equipment issues. To boost the initiative, the district has allocated 3.5 million ngultrum this fiscal year for processing unit and machinery repair. Kinga Lekpa Ngarze Group began producing millet-based food items soon after its formation. Members collect finger millet from local farmers and process it at their center in Bumdeling. Depending on the product, they mix in various ingredients and produce six to eight different items. Some members have also received training in millet-based food processing and baking, both in Bhutan and Nepal. Originally formed in 2017, the group became inactive due to a lack of machinery and the departure of several members. It was reformed in 2023 and now has seven active members. ད་ལྟོ་ཚུན་ཚོད་འདི་ང་བཅས་མེམ་ཇ་གི་བིས་ཀིཊ་དེ་ལས་མེམ་ཇ་གི་ནུ་ཌལསི་དེ་ལས་མེམ་ཇ་གི་ང་So far, we have mainly been making millet biscuits, noodles, and snacks that go well with drinks. Now we are starting to produce cupcakes, bread, and local noodles. Our goal is to make all kinds of millet-based products available in the locality. However, we are currently facing issues with our main baking machine. ཆ་ཚང་སྦེ་བཟོ་སྟེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། Finger millet is known for its ability to grow in diverse climates, including drought-prone areas. It is particularly known for its high calcium content, making it beneficial for bone health. དང་པ་ང་བཅས་སྡེ་ཚན་བཟོ། གཉིས་པ་འབདཝ་ད་ལུ་རུང་འཕྲུལ་ཆས་འདི་ཚུ་ལེ་ཤ་ཅིག་ར་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། First, we formed a group, then the government supported us with various machines. We are committed to working hard, and if our business does well, I think our farmers who now focus more on paddy may return to millet cultivation. Our goal is to revive finger millet cultivation. མེམ་བྱ་བཙུགས་ཏེ་གི་སྦེ་ད་མེམ་བྱ་འདི་རེ་བ་མེམ་བྱ་ཤུགས་འགྱོ་ཚུགས་པའི་གི་ཨ་ནི་སྦེ་དམིགས་ཡུལ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། The current infrastructure and machinery worth 2 million ngultrum was set up with support from the International Treaty on Plant Genetic Resources for Food and Agriculture and the HANAS project. The National Biodiversity Center led the project in collaboration with ARDC Wengkhar, Trashiyangtse District, and the National Post-Harvest Center in Lingmethang. The finished products are packed in containers and sold in Trashiyangtse town. With recent support for packaging materials, they are now exploring markets in other districts. So far, the group has earned around 200,000 ngultrum from the sales. Bumdeling is the highest finger millet producing gewog in Trashiyangtse. However, production has declined over the years. Currently, around 160 households cultivate finger millet in the gewog. Last year, the gewog produced around 50 metric tons. For Sonam Dargay in Trashiyangtse, Deki Lhazom for BBS News. The narrow and damaged 11-kilometer farm road that connects Drepung Gewog's Zunglen Chiwog to Mongo town is undergoing major maintenance. The much-anticipated upgrade includes blacktopping, which is expected to begin once the rainy season ends. Residents are hopeful that the improved road will ease transport of farm produce, helping boost the local economy. Zunglen Chiwog in Drepung Gewog lies about 20 kilometers from Mongar town. At this time of year, the area is lush, full of vegetables, crops, and orchards. The farm road meanders through the hills. It is narrow, steep, and damaged. First built over a decade ago, the road was laid with granular sub-base in 2023. Without proper drainage and steep terrain, rainwater washed away much of the surface. Today, many stretches remain damaged. Currently, the retention wall and drain constructions are underway. The Gewog administration said blacktopping will begin after the monsoon this year. ཁག་ཆེ་ཤོས་ར་ཡར་ཕི་ཇུར་ལབ་རྩ་ལས་ང་བཅས་རྒེད་འོག་ལྟེ་བ། The main issue was at Phijur Labtsa, which is about 2.5 kilometers from the Gewog office. That stretch is rocky cliff, which makes travel risky. Now that we have the budget, blacktopping will start. We hope it will benefit people immensely. ད་ཨ་ནི་འབདཝ་ད་ལུ་དུས་ཅི་ཨ་ནི་བཟུམ་སྦེ་ང་བཅས་ར་གི་མ་དངུལ་ཅིག། Although the road maintenances will be complete by October next year, the people are hopeful it will boost farming and market access. Right now, not many vehicles come here because of the road. Once blacktopped, more will travel and we can take our goods to the town quickly. This will help our income. Transport charges are high. We pay over 500 ngultrum to Mongar and 600 ngultrum to Gyalpozhing. A better route will cut travel time by half and reduce costs. We can then earn more. People in Labtsa will benefit the most. They can now take vegetables and fruits to Mongar. Earlier, we used the longer route to Gyalpozhing. I visit Mongar three to four times in a week. Sometimes I take sick people to hospital, and sometimes people have work at the Dzongkhag administration office. The Phijur Labtsa road is 2 hours shorter than the Gyalpozhing route. The project has a budget of 30.7 million ngultrum under the Small Development Project funded by the Government of India. With a proper road and growing interest in farming, only time will tell how prosperous Zunglen and nearby communities will become. For Namgyal Wangchuck in Mongar, this is Singye Dema for BBS News. Residents of Narphung and Tsangchilu in the Samdrup Jongkhar's Gomdar Gewog are grappling with a growing waste problem. With no proper disposal site identified so far, piles of garbage have become a daily eyesore and a concern for the communities. Piles of waste stacked near the shops are a common sight in Tsangchilu. The small settlement with school, hospital, bank and other business still lacks a proper waste disposal site. As a result, many continue to burn their waste by river banks, which pose risks to both the environment and public health. We do not have a proper place to dispose of our waste, so people end up burning it. If we just let it pile up, it looks bad. Burning is the only option for now. If a proper disposal site could be identified, it would really help us. We really need a waste disposal site here. Without it, we have no choice but to burn the waste. When we try to burn it elsewhere, people do not allow us, so we end up burning it here in our own area. The situation is much the same in Narphung, where the small roadside town continues to pile up garbage along the street, in backyard and near shops. Some residents here say they take waste to dump in Samdrup Jongkhar Thromde landfill, which is about 70 kilometers from Narphung town. The town would look much nicer if we had a waste disposal site here. Sometimes I take waste all the way to Samdrup Jongkhar Thromde landfill, but don't know about others. Without a proper site here, it is a problem for us. Without a waste disposal site, we are facing problems. Taking the waste to Samdrup Jongkhar is too far. It would be big help if we get a disposal site here. Right now, we just dispose the wet waste while the rest is left piled up. A lot of waste is also left behind by travelers. We once tried taking waste to Samdrup Jongkhar Thromde landfill, but they did not allow us to dump it there. So now it just stays piled up like this. According to Gomdar Gup, an earlier site identified for a waste disposal facility was too close to a settlement. As a result, public objections prevented further construction. The Gewog administration is still searching for a suitable location. Meanwhile, the Gup said the Gewog administration, with support from the district, plans to request a garbage truck from the Samdrup Jongkhar Thromde at least once a month to clear the waste. For Kinley Wangchuk in Samdrup Jongkhar, this is Kinzang Lhaden, BBS News. With the staff quitting without notice and service quality falling, the hotel industry has been facing human resource challenges. And this is happening because many hotels lack internal service rules. To improve enforcement and awareness, the Hotel and Restaurant Association and the Department of Labour held a joint session yesterday in Paro. We sincerely acknowledge and appreciate the ministry's productive engagement with industrial During the session, some hotel managers shared that staff are leaving without notice, disrupting operations and straining teams. Others blamed the absence of clear HR procedures for rising disputes and inconsistent disciplinary actions. Some also highlighted a growing trend of hotels being used as informal training grounds where new hires gain brief experience before moving on for slightly better paying jobs, often without any proper exit process. Officials said such problem is more common in three-star hotels and below. Some employees said they are briefed about the internal service rules while joining the hotel, but in some cases, agreements are made verbally. བཅའ་ཡིག་ཅིག་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར། Without a clear service rule, we have no idea how long someone's notice period should be or what they are entitled to throughout their employment. It creates confusion and uncertainty. ཏེ་དཀའ་ངལ་ཅིག་ཨ་ནི་འདུག་པ་ལགས། To address these challenges, the Hotel and Restaurant Association of Bhutan and the Department of Labour is focusing on having internal service rules for every hotel. According to the Department of Labour, out of over 700 hotels and restaurants in the country, only around 300 have internal service rules. This means more than half of the establishments are still non-compliant. While the department has the authority to impose fines of up to 30,000 ngultrum for failing to implement the rules, officials said no penalties have been issued so far, as the focus remains on awareness and education. Starting next month, they plan to visit all hotels and assist those without the rules to create one. We have focused mainly on the ISR, internal service rule. That's very important, where internal service rule protect both employee and the employer. This is must, because employer has to go through this rules and regulation. End of the day, if you have a transparency, I think the practice will go well. The participants were also trained on how to use the Bhutan Labour Market Information System, an official platform for managing internal service rules submissions and labour compliance. The organizers hope that with better understanding and access to digital tools, more hotels will not only meet the legal requirements but also improve workplace standards across the hospitality industry. For Karma Samten Wangda in Paro, this is Samten Dolkar, BBS News. A recap of the main stories. His Majesty the King grants doken to appoint new Chief Justice and ambassadors to Kuwait and permanent mission to UN in Geneva. Government launches concessional education loan scheme for high school and TVET graduates. And authorities to assist hotels develop internal service rules to address human resource issues. And in the weather forecast, partly to mostly cloudy weather with light rainfall is expected over the country towards evening and night hours during the next 24 hours. The weather on Friday and Saturday is expected to be mostly cloudy to cloudy with light to moderate rainfall expected over the country. Thunderstorms and wind gusts are also likely over a few places in the country during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་སྐུགས་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནོ། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིག་ཁྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གྱི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructure such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. Ma Ongpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. In an important update for travelers, Druk Air has announced a revision in the flight timing for KB 152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Dzongkhag administration in Paro is pleased to announce that the annual display of Phurba will be held at Taktsang Pelphu from 24th to 26th July 2025, corresponding to the 30th day of the 5th month to the 2nd day of the 6th month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Pelphu is limited. They seek your cooperation in making this sacred event a safe, respectful, and environmentally responsible experience for all. RICB གི་ཏེན་ཚྭའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Ani la, thank you so much for joining us today and welcome. Oh, thank you. Ani la, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Ani la, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Ani la, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your work, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, nine more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. Just a little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together. from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, ལགས། ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Dzongkhag administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the fifth month to the second day of the sixth month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful, and environmentally responsible experience for all. RICB གིས་བཏོན་ཚར་བའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. For our little ones, the world is full of discovery and wonder. But hidden dangers, like lead, can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a very warm welcome to BBS News with me, Tandin Phuntsho. In the headlines, His Majesty the King grants Dakhin to appoint new Chief Justice and ambassadors to Kuwait and permanent mission to UN in Geneva. Government launches a concessional education loan scheme for high school and TVET graduates. And authorities to assist hotels develop internal service rule to address human resource issues. In a ceremony at the Golden Throne Room, His Majesty the King granted the Dakhin to appoint the new Chief Justice of Bhutan and ambassadors to Kuwait and the permanent mission of Bhutan to the United Nations in Geneva. The new Chief Justice of Bhutan is Norbu Tshering, who was serving as a Justice of the Supreme Court. Thrimchi Lyonpo Norbu Tshering entered the judiciary cadre in 1994 and has served as Drangpen in various districts, as the Registrar General and Justice of the High Court, and Vice President of SAARC Law Bhutan Chapter. The new ambassador of the Kingdom of Bhutan to the State of Kuwait is Phub Dorji, who was serving as the Thimphu Dzongda. He has also served as CEO of Bhutan Development Bank Limited. Tshering Lhaden is the new ambassador and permanent representative of Bhutan to the United Nations office in Geneva. Ambassador Tshering Lhaden was serving as the director in the Department of Economic and Tech Diplomacy in the Ministry of Foreign Affairs and External Trade. Ambassador Tshering Lhaden joined the civil service in 1999 and has served across various departments of the Foreign Ministry. Sonam Pem for BBS News. To help students pursue higher education or skills training, the government launched the Concessional Education Loan Scheme today. Under the Economic Stimulus Program, the scheme offers loans of up to 1.5 million ngultrum for tuition and living expenses. Students who wish to study in colleges and institutes inside the country and India will be eligible for the loan. The concessional education loan comes with an annual interest rate of 4%. Unlike other loans, the concessional education loan does not require collateral or depend on the parent's salary. However, a guarantor is required. It will be implemented only by the Bank of Bhutan. The student must be an age below 25 years, and the student should be a Bhutanese resident citizen. They should be enrolled in for the full time, and if they are the recipient for the full scholarship, so they will be ineligible for the scheme. So they have to also look at their parents' or their guardians' household income. Only if the annual household taxable income is below ngultrum 5 lakhs, then they will be eligible for the scheme. And that will be verified by the DRC. The loan also applies to self-funded courses in public colleges and vocational courses in Bhutan and India for Class 12 passouts or TVET graduates. The scheme is scheduled to begin this month and will continue until June 2028. This will be limited by the scheme disbursement amount, so the bank is given 150 million for disbursement each year. So we will assess the application on first come, first basis. However, the preference will be given to the Gyaltsabs. Students will have 10 years to repay the loan. The repayment starts after the course duration and a grace period of 1 year. This means students will get an additional year to search for jobs before they start paying the loan. Applicants have to apply between January and February for spring enrollment and June and July for fall enrollment. However, for this year's fall enrollment, applications will be accepted until the end of next month. According to a news release, the Bank of Bhutan will also reimburse first semester fees for approved applicants who have already made the payments. With camera person Pemba Wangchuk, Devika Pradhan for BBS News. Farmers in Bumdeling Gewog, Trashiyangtse are turning away from finger millet cultivation due to poor market access and changing food habits. A revival effort began in 2023 with a farmers group, but production stalled due to equipment issues. To boost the initiative, the district has allocated 3.5 million ngultrum this fiscal year for processing unit and machinery repair. Kinga Lekpa Ngarze Group began producing millet-based food items soon after its formation. Members collect finger millet from local farmers and process it at their center in Bumdeling. Depending on the product, they mix in various ingredients and produce six to eight different items. Some members have also received training in millet-based food processing and baking, both in Bhutan and Nepal. Originally formed in 2017, the group became inactive due to a lack of machinery and the departure of several members. It was reformed in 2023 and now has seven active members. ད་ལྟོ་ཚུན་ཚོད་འདི་ང་བཅས་མེམ་ཇ་གི་བིས་ཀིཊ་དེ་ལས་མེམ་ཇ་གི་ནུ་ཌལསི་དེ་ལས་མེམ་ཇ་གི་ང་ So far, we have mainly been making millet biscuits, noodles, and snacks that go well with drinks. Now we are starting to produce cupcakes, bread, and local noodles. Our goal is to make all kinds of millet-based products available in the locality. However, we are currently facing issues with our main baking machine. ཆ་ཚང་སྦེ་བཟོ་སྟེ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། Finger millet is known for its ability to grow in diverse climates, including drought-prone areas. It is particularly known for its high calcium content, making it beneficial for bone health. དང་པ་ང་བཅས་སྡེ་ཚན་བཟོ། གཉིས་པ་འབདཝ་ད་ལུ་རོགས་འཕྲུལ་ཆས་འདི་ཚུ་ཡང་ལེ་ཤ་ཅིག་ར་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། First, we formed a group, then the government supported us with various machines. We are committed to working hard, and if our business does well, I think our farmers who now focus more on paddy may return to millet cultivation. Our goal is to revive finger millet cultivation. མེམ་ཇ་བཙུགས་ཏེ་གི་སྦེ་ད་མེམ་ཇ་འདི་རེ་བ་མེམ་ཇ་ཤུགས་འགྱོ་ཚུགས་པའི་གི་ཨ་ནི་སྦེ་དམིགས་ཡུལ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན་ལགས། The current infrastructure and machinery worth 2 million ngultrum was set up with support from the International Treaty on Plant Genetic Resources for Food and Agriculture and the HANAS project. The National Biodiversity Center led the project in collaboration with ARDC Wengkhar, Trashiyangtse District, and the National Post-Harvest Center in Lingmethang. The finished products are packed in containers and sold in Trashiyangtse town. With recent support for packaging materials, they are now exploring markets in other districts. So far, the group has earned around 200,000 ngultrum from the sales. Bumdeling is the highest finger millet producing gewog in Trashiyangtse. However, production has declined over the years. Currently, around 160 households cultivate finger millet in the gewog. Last year, the gewog produced around 50 metric tons. For Sonam Dargay in Trashiyangtse, Deki Lhazom for BBS News. The narrow and damaged 11-kilometer farm road that connects Drepung Gewog's Zunglen Chiwog to Mongo town is undergoing major maintenance. The much-anticipated upgrade includes blacktopping, which is expected to begin once the rainy season ends. Residents are hopeful that the improved road will ease transport of farm produce, helping boost the local economy. Zunglen Chiwog in Drepung Gewog lies about 20 kilometers from Mongar town. At this time of year, the area is lush, full of vegetables, crops, and orchards. The farm road meanders through the hills. It is narrow, steep, and damaged. First built over a decade ago, the road was laid with granular sub-base in 2023. Without proper drainage and steep terrain, rainwater washed away much of the surface. Today, many stretches remain damaged. Currently, the retention wall and drain constructions are underway. The Gewog administration said blacktopping will begin after the monsoon this year. ཁག་ཆེ་ཤོས་ར་ཡར་ཕི་ཇུར་ལབ་ཙ་ལས་ང་བཅས་རྒེད་འོག་ལྟེ་བ། The main issue was at Phijur Labtsa, which is about 2.5 kilometers from the Gewog office. That stretch is rocky cliff, which makes travel risky. Now that we have the budget, blacktopping will start. We hope it will benefit people immensely. ད་ཨ་ནི་འབདཝ་ད་ལུ་དུས་ཅི་ཨ་ནི་བཟུམ་སྦེ་ང་བཅས་ར་གི་མ་དངུལ་ཅིག། Although the road maintenances will be complete by October next year, the people are hopeful it will boost farming and market access. Right now, not many vehicles come here because of the road. Once blacktopped, more will travel and we can take our goods to the town quickly. This will help our income. Transport charges are high. We pay over 500 ngultrum to Mongar and 600 ngultrum to Gyalpozhing. A better route will cut travel time by half and reduce costs. We can then earn more. People in Labtsa will benefit the most. They can now take vegetables and fruits to Mongar. Earlier, we used the longer route to Gyalpozhing. འགྱོ་ནི་འདི་ཨ་ནི་འཇམ་ནི་སྦེ་དེ་འབདཝ་ད་ སྐབས་སྐབས་རེ་བདུན་ཕྲག་རེ་ལུ། I visit Mongar three to four times in a week. Sometimes I take sick people to hospital, and sometimes people have work at the Dzongkhag administration office. The Phijur Labsa road is 2 hours shorter than the Gyalpozhing route. གོ་ཐོབ་པས། དེ་འབདཝ་ད་ཨ་ནི་ཡར་ལས་ར་ལ་ད་ཐོན་པས་ལགས། The project has a budget of 30.7 million ngultrum under the Small Development Project funded by the Government of India. With a proper road and growing interest in farming, only time will tell how prosperous Zunglin and nearby communities will become. For Namgay Wangchuk in Mongar, this is Singye Dema for BBS News. Residents of Narpung and Tsangchilu in the Samdrup Jongkhar's Gomdar Gewog are grappling with a growing waste problem. With no proper disposal site identified so far, piles of garbage have become a daily eyesore and a concern for the communities. Piles of waste stacked near the shops are a common sight in Tsangchilu. The small settlement with school, hospital, bank and other business still lacks a proper waste disposal site. As a result, many continue to burn their waste by river banks, which pose risks to both the environment and public health. We do not have a proper place to dispose of our waste, so people end up burning it. If we just let it pile up, it looks bad. Burning is the only option for now. If a proper disposal site could be identified, it would really help us. We really need a waste disposal site here. Without it, we have no choice but to burn the waste. When we try to burn it elsewhere, people do not allow us, so we end up burning it here in our own area. The situation is much the same in Narpung, where the small roadside town continues to pile up garbage along the street, in backyard and near shops. Some residents here say they take waste to dump in Samdrup Jongkhar Thromde landfill, which is about 70 kilometers from Narpung town. The town would look much nicer if we had a waste disposal site here. Sometimes I take waste all the way to Samdrup Jongkhar Thromde landfill, but don't know about others. Without a proper site here, it is a problem for us. Without a waste disposal site, we are facing problems. Taking the waste to Samdrup Jongkhar is too far. It would be big help if we get a disposal site here. Right now, we just dispose the wet waste while the rest is left piled up. A lot of waste is also left behind by travelers. We once tried taking waste to Samdrup Jongkhar Thromde landfill, but they did not allow us to dump it there. So now it just stays piled up like this. According to Gomdar Gup, an earlier site identified for a waste disposal facility was too close to a settlement. As a result, public objections prevented further construction. The Gewog administration is still searching for a suitable location. Meanwhile, the Gup said the Gewog administration, with support from the district, plans to request a garbage truck from the Samdrup Jongkhar Thromde at least once a month to clear the waste. For Kinley Wangchuk in Samdrup Jongkhar, this is Kinzang Lhaden, BBS News. With the staff quitting without notice and service quality falling, the hotel industry has been facing human resource challenges. And this is happening because many hotels lack internal service rules. To improve enforcement and awareness, the Hotel and Restaurant Association and the Department of Labour held a joint session yesterday in Paro. We sincerely acknowledge and appreciate the ministry's protective engagement with industrial During the session, some hotel managers shared that staff are leaving without notice, disrupting operations and straining teams. Others blamed the absence of clear HR procedures for rising disputes and inconsistent disciplinary actions. Some also highlighted a growing trend of hotels being used as informal training grounds where new hires gain brief experience before moving on for slightly better paying jobs, often without any proper exit process. Officials said such problem is more common in three-star hotels and below. Some employees said they are briefed about the internal service rules while joining the hotel, but in some cases, agreements are made verbally. བཅའ་ཡིག་ཅིག་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ར། Without a clear service rule, we have no idea how long someone's notice period should be or what they are entitled to throughout their employment. It creates confusion and uncertainty. ཏེ་དཀའ་ངལ་ཅིག་ཨ་ནི་འདུག་པ་ལགས། To address these challenges, the Hotel and Restaurant Association of Bhutan and the Department of Labour is focusing on having internal service rules for every hotel. According to the Department of Labour, out of over 700 hotels and restaurants in the country, only around 300 have internal service rules. This means more than half of the establishments are still non-compliant. While the department has the authority to impose fines of up to 30,000 ngultrum for failing to implement the rules, officials said no penalties have been issued so far, as the focus remains on awareness and education. Starting next month, they plan to visit all hotels and assist those without the rules to create one. We have focused mainly on the ISR, internal service rule. That's very important, where internal service rule protect both employee and the employer. This is must, because employer has to go through this rules and regulation. End of the day, if you have a transparency, I think the practice will go well. The participants were also trained on how to use the Bhutan Labour Market Information System, an official platform for managing internal service rules submissions and labour compliance. The organizers hope that with better understanding and access to digital tools, more hotels will not only meet the legal requirements but also improve workplace standards across the hospitality industry. For Karma Samten Wangda in Paro, this is Samten Dolkar, BBS News. A recap of our main stories. His Majesty the King grants docket to appoint new Chief Justice and ambassadors to Kuwait and permanent mission to UN in Geneva. Government launches concessional education loan scheme for high school and TVET graduates. And authorities to assist hotels develop internal service rules to address human resource issues. And in the weather forecast, partly to mostly cloudy weather with light rainfall is expected over the country towards evening and night hours during the next 24 hours. The weather on Friday and Saturday is expected to be mostly cloudy to cloudy with light to moderate rainfall expected over the country. Thunderstorms and wind gusts are also likely over a few places in the country during the same period. That is the news from BBS. All our stories on our website, bbs.bt, and social media pages. Thank you for your time. Goodbye. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Dzongkhag Administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the 5th month to the 2nd day of the 6th month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful, and environmentally responsible experience for all. RICB གི་བརྟན་རྩའི་མ་དངུལ་ལས་འཆར་འདི་སྤྱོད་པ་ཅིན་ཉེན་སྲུང་དང་ལྡནམ་མ་ཚད་མ་དངུལ་གྱི་ཁེ་ཕན་འདི་ཡང་RICB གི་ལས་འཆར་ཚུ་ལས་མཐོ་ཤོས་ཅིག་ཨིན། The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. User Guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་སྦེ་ཨིན་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་གུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཀྲིག་ཀྲི་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ཤུལ་མམ་གི་རྫོང་ཁ་ཆོས་རྒྱུགས་ནང་མཐར་འཁྱོལ་ཚུགས་ག་སྨོ། འདི་འདི་ཏན་ཏན་ཨའི། The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructure such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and lhatam. Mangpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dickie to learn about her inspiring transformation and the mission driving her work. Ani la, thank you so much for joining us today and welcome. Oh, thank you. Ani la, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dickie, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Ani la, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Ani la, walking Trans-Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans-Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans-Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, First of all, I have to let a lot of people know about it, and I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word, and I hope through that a lot of people will donate, but we also hope that some companies are going to sponsor the event, and that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, nine more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah, just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, Anila. And tashi delek, la. Thank you. Thank you. User guide for Educare Skill. If you have received technical assistance from the Educare Skill support team to register, follow this simple user guide to access the platform for free. One, visit our website www.educareskill.com. Two, or download the Educare Skill mobile app from the Play Store for Android devices and from the App Store for iPhone or iPad users. Three, on the homepage, click the DCDD sign-in button. And four, enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. For any technical assistance, please contact our Educare Skill support team. The government announces the launch of the ESP Education Loan Scheme to support eligible Class 12 pass students to pursue undergraduate or diploma courses in Bhutan and India, including self-funding. Vocational training courses in India are also open to TVET graduates. The scheme offers concessional 4% per annum interest rate with loan amount up to Ngultrum 1.5 million. Eligible students can submit the application online or in person at any nearest Bank of Bhutan Limited branch offices within August 31st, 2025. For details on eligibility, required documents, and the application process, please visit www.bob.bt or contact the nearest BOBL branch office or customer care center at 1095. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. ཝའི་ཨ་ལུ་གཉིས། ད་རིས་ཆོས་རྒྱུགས་ཀྱི་གྲུབ་འབྲས་ཐོན་ནི་གི་ཉིནམ་ཨིན་མས་མེན་ན། ང་འདི་ཚ་གྱང་ཅིག་ལང་དོ་སྨ་རེ། ཨའི། ཁྱོད་ག་ཅི་ཚ་གྱང་ལངམ་སྨོ། ཁྱོད་ཀྱིས་ཤེས་མེན་ན་ང་གིས་རྫོང་ཁ་ཤེས་ཟེར། ཁྱོད་འདི་ག་དེ་འབད་རུང་ང་འདི་ཨང་དང་པ་ཐོན་དོ་བཟུམ་ཅིག་ཡོད། དཔེ་ཆ་ག་ཅི་ལྷབ་ནི་མེད་པར་ཨང་དང་པ་ཅིག་འོང་། ཨའི། ང་དཔེ་ཆ་ཨེ་ཌུ་ཀེར་སི་ཀིལ་ནང་ལས་ལྟ་དོ་པ་ཏེ། ཨེ་ཌུ་ཀེར་སི་ཀིལ་ལོ་ད་རུང་ལྟ་གེ། ཡ་གྲུབ་འབྲས་ཨིན་པས་ཏེ། ཡ་ལ་མ། ཁྱོད་རྫོང་ཁ་ཤེས་ཟེར་སླབ་ཅི་ར། ག་ལས་ཏེ་སྐུ་ལེགས་ཤོམ་ར་མ་ཐོབ་པས་ཏེ། ག་ཅི་འབད་ནུག་ཨའི། ཡ་ལ་མ་ང་། ཝའི་ངེའི་བུམོ་འདི་ང་ད་ལྟོ་ཚུན་ཚོད་ཁྱོད་ཀྱིས་རྫོང་ཁ་ཤེས་ཟེར་མནོ་སྡོད་སྡོདཔ་ཨིན། ཧ། ཡེས། ང་འདི་ཨང་དང་པ་ཐོན་ནུག་ཏེ། བཀའ་དྲིན་ཆེ་ཨེ་ཌུ་ཀེར་སི་ཀིལ། ཝའི་དྲག་དྲག་ནུག་ནུག། ང་ཡང་ཁྱོད་བཟུམ་སྦེ་ཨེ་ཌུ་ཀེར་སི་ཀིལ་ནང་ལས་ལྟ་རུང་ཁྲིད་ཁྲིད་བཏང་ནུག། ཝའི་ཨ་ཙི་སྒུག་ཤིག། མོ་ཡང་ཨེ་ཌུ་ཀེར་སི་ཀིལ་ནང་ལས་ལྟ་བ་ཅིན་ ཤུལ་མམ་གི་རྫོང་ཁག་ཆོས་རྒྱུགས་ནང་མཐར་འཁྱོལ་ཚུགསཔ་ག་སྨོ། འདི་འདི་ཏན་ཏན་ཨའི། The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. The Department of Agriculture under the Ministry of Agriculture and Livestock notifies that the nationwide farmers registration will take place using the Farmers Registration System. The FRS will serve as the official platform to record essential farm information and the basis for any agricultural interventions and support henceforth. Registration is mandatory for all farmers actively engaged in crop cultivation. This applies to those who own any type of agricultural land, including those farming on leased land. During the registration, the FRS will collect information on farm family details, land use, crop production, use of inputs such as pesticides and fertilizers, and farm mechanization status, among others. Further, the system will validate the functionality and map public infrastructure such as the irrigation and chain link fencing schemes. For registration, farmers are urged to visit their Gewog Agriculture Extension staff with effect from 25th July to 30th September 2025, along with their citizen identity card and Laktham. Mahongpo Water Solutions Private Limited informs interested clients that a feasibility study and drilling services will be carried out in Thimphu from 23rd to 30th July 2025. Owners of existing bore wells and those who wish to avail bore well flushing services are also encouraged to get in touch. For more information, please contact 17115539. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu.